པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཞུ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ལྟ་སྐོར་གྱི་ལས་རིམ་ཚུ་ཁོང་རའི་གི་གདམ་ཁ་དང་བསྟུན་ལཱ་འགོ་སྒྲིག་ཚུགས་ནི་མས། དེ་ཡང་ལྟ་བཤལ་ལས་སྡེ་དང་ལྟ་བཤལ་པའི་གི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་ལྟ་བཤལ་ལས་ཁུངས་ཀྱིས་འབྲུག་གཞུང་འཕྲུལ་རིག་ལས་སྡེ་དང་ཆ་མཉམ་འབྲེལ་འབད་དེ་འགྲུལ་འཕྲིན་རིམ་ལུགས་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཙུགས་ནུག། ཏེ་ད་རེས་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་སྒོ་འབྱེད་འབད་ཡོད་མི་རིམ་ལུགས་དེ་གིས་ལྟ་བཤལཔ་ཆ་ཁྱབ་ཁོང་རའི་གི་ལཱ་འགོ་ཚུ་བརྩམ་ནི་ལུ་ཕན་ཐོགས་ནི་མས། One, two, three ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ལྟ་བཤལཔ་ཚུ་ཁོང་ར་འབྲུག་ལུ་མ་འོང་པའི་ཧེ་མ་འགྲུལ་འཕྲིན་རིམ་ལུགས་འདི་ཕབ་ལེན་འབད་ཞིནམ་ལས་ཁོང་རའི་ལྟ་བཤལ་གྱི་ལས་རིམ་ཚུ་ལཱ་འགོ་སྒྲིག་ནང་འཁོད་ཀྱི་ཞབས་ཏོག་བྱིན་མི་ཚུ་དང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཁོང་རའི་ཉམས་མྱོང་ཚུ་ཡང་ཤེས་ཚུགས་ཟེར་ཨིན་མས། འགྲུལ་འཕྲིན་ཨའི་ཨོ་ཨེསི་དང་ཨེན་ཌོ་རོའིཌ་གཉིས་ཆ་ར་ནང་ཕབ་ལེན་འབད་བཏུབ་མི་རིམ་ལུགས་འདི་ནང་ལས་འབྲུག་གི་རྫོང་ཁག་མ་འདྲཝ་ཚུ་དང་དམིགས་བསལ་གྱི་ལས་རིམ་ཚུ་དེ་ལས་ས་གནས་ཁག་གི་བཞེས་སྒོ་དང་དུས་སྟོན་ལྟ་བཤལ་ལས་སྡེ་དང་ལམ་སྟོན་པ་ཟ་ཁང་དང་ཡུན་བརྟན་གོང་འཕེལ་གྱི་འཐུས་ཚུ་གི་སྐོར་ལས་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ལྟ་བཤལ་ལས་ཁུངས་ནང་ལས་ལྟ་བཤལ་འགོ་དཔོན་སྐལ་བཟང་ཆོས་སྒྲོན་གྱིས་སླབ་མིའི་ནང་རིམ་ལུགས་འདི་ནང་དྲོད་ཀྱི་སྦེ་གནམ་གཤིས་སྔོན་བརྡ་དང་ཏི་རུ་སྤྲོད་ལེན་དེ་ལས་སབ་ཁྲ་ལ་སོགས་པའི་ཁྱད་ཆོས་ཚུ་ཡང་བཙུགས་ཟེར་བཤད་ཅི། ད་རུང་མོ་གིས་སླབ་མིའི་ནང་ཟ་ཁང་དང་ལྟ་བཤལ་ལས་སྡེ་ཚུ་གིས་རིམ་ལུགས་འདི་ནང་ལས་ཁོང་རའི་ལེགས་ཉེས་ཀྱི་ཚད་གཞི་ཚུ་བལྟ་ཚུགས་ནི་ཨིནམ་ད་ལྟ་བཤལ་ལས་སྡེ་ཚུ་གིས་ལམ་སྟོན་པ་ཚུ་ཡང་ཁོང་རའི་ཚད་གཞི་དང་ཉམས་མྱོང་ཚུ་གུ་གཞི་བཞག་སྟེ་གདམ་ཁ་རྐྱབ་ཚུགས་ཟེར་ཨིན་མས། ཏེ་རིམ་ལུགས་འདི་གིས་མ་དོ་བར་ལས་ཁུངས་ཀྱིས་ལྟ་བཤལ་དང་འབྲེལ་བའི་ལས་སྡེ་ཚུ་གི་དོན་ལས་ཡོངས་འབྲེལ་ཟུམ་གྱི་མཐུན་རྐྱེན་ལྟ་བཤལ་འཛོམས་འདུ་ཟེར་མི་འདི་ཡང་སྒོ་འབྱེད་འབད་ཡི། མཐུན་རྐྱེན་དེ་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཁོང་རའི་ཚ་གྱང་དང་གྲོས་འདེབས་ཚུ་ཡོངས་འབྲེལ་ནང་ཡོད་པའི་འབྲི་ཤོག་ཅིག་ནང་སྦེ་བཀོད་ཚུགས་ནི་ཨིནམ་ད་དེ་ཡང་ཟླ་རིམ་བཞིན་དུ་ཟུམ་ནང་ཞལ་འཛོམས་ཚོགས་པའི་སྐབས་བསྟུན་གྲོས་འབད་ནི་ཨིན་མས། མདོ་ཆེན་གྱིས་ལས་རིམ་འདི་ཚུ་ཡང་འབྲུག་ལུ་ལྟ་བཤལ་གྱི་ལས་རིམ་ཚུ་ཡར་དྲག་བཏང་སྟེ་ལྟ་བཤལཔ་ཚུ་འོང་སྒོ་མནོ་སི་སི་བཟོ་ནི་དང་འོང་འབབ་ཡར་སེང་འབད་ནིའི་དོན་ལུ་ཨིན་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་འབྲུག་ལུ་ལྟ་བཤལཔ་778,000 ལྷགཔ་ཅིག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འཛམ་གླིང་ལྟ་བཤལ་གྱི་ཉིནམ་འདི་རྒྱ་ཡི་སྒང་ལུ་ཡང་བརྩི་སྲུང་འབད་ཡོདཔ་ད་དེ་སྒང་འབྲུག་དང་རྒྱ་གར་གྱི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་རྒྱ་གར་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་རྩིས་ཏེ་སྦེ་མཐུན་ལམ་སྒྲིང་སྒྲི་སྦེ་ར་ཡོད་ཟེར་ཨིན་མས། ཉིནམ་བརྩི་སྲུང་འདི་ཡང་རྒྱལ་ཁབ་གཉིས་ཀྱི་མཐུན་ལམ་དང་ཡུན་བརྟན་ལྟ་བཤལ་ཡར་དྲག་གཏང་ནིའི་དོན་ལུ་རྒྱ་ཡི་སྒང་ལས་ལྟ་བཤལ་ལས་སྡེ་གཉིས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཚོགས་མི་དང་གཅིག་ཁར་ཡུ་ཨེསི་གི་རྒྱལ་སྤྱིའི་གནམ་གཤིས་ཀྱི་སྲིད་བྱུས་ཀྱི་གྲོས་མཐུན་པ་ཇོན་པོ་ཌེསི་ཊ་དང་མཇལ་འཕྲད་གནང་ནུག། དེ་སྒང་བློན་ཆེན་དང་གྲོས་མཐུན་པ་གཉིས་ཀྱིས་གནམ་གཤིས་འགྱུར་འགྲོས་དང་གནམ་གཤིས་དང་འབྲེལ་བའི་གི་དཀའ་ངལ་སེལ་ནིའི་དོན་ལུ་རྒྱལ་སྤྱི་གི་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་ཡུ་ཨེསི་གི་འཛིན་སྐྱོང་དང་ཐོན་སྐྱེད་ཀྱི་དྲུང་ཆེན་འོགམ་རི་ཅཱརཌ་བར་མ་དང་གཅིག་ཁར་ཡང་ཞལ་འཛོམས་ཚོགས་ཡོདཔ་ད་དེ་གི་སྐབས་ལུ་བློན་ཆེན་གྱིས་ནད་ཡམས་ཐོན་པའི་སྐབས་ཡུ་ཨེསི་གཞུང་གིས་འབྲུག་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། དེ་བཟུམ་སྦེ་འབྲུག་དང་ཡུ་ཨེསི་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་འོས་འབབ་ཡོད་མི་གནད་དོན་ཚུ་གུ་ཡང་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་དཔལ་འབྱོར་གྲོས་འཛོམས་ཀྱི་གཙོ་འཛིན་དང་གཅིག་ཁར་ཡང་ཕྱད་དེ་སྦེ་གནམ་གཤིས་འགྱུར་བའི་གི་དཀའ་ངལ་སེལ་ནི་དང་ཡུན་བརྟན་གོང་འཕེལ་གཏང་ནི་དེ་ལས་ད་རེས་ནངས་པ་གི་འཕྲུལ་རིག་གསརཔ་ཚུ་གིས་སྟབས་མ་བདེཝ་བྱུང་མི་ཚུ་སེལ་ཐབས་འབད་ནི་གི་སྐོར་ལས་གསུང་གྲོས་གནང་ནུག། ཏེ་བློན་ཆེན་གྱིས་ཡུ་ཨེསི་གི་རྒྱལ་སྤྱིའི་དངུལ་རྩིས་གོང་འཕེལ་ལས་འཛིན་གྱི་འཐུས་མི་ཚུ་དང་གཅིག་ཁར་ཕྱད་དེ་འབྲུག་ལུ་དཔལ་འབྱོར་གོང་འཕེལ་གྱི་དོན་ལུ་མ་རྩ་གཞི་བཙུགས་ཀྱི་གོ་སྐབས་དང་སྒེར་སྡེ་གོང་འཕེལ་དེ་ལས་གཞི་རྟེན་མཁོ་ཆས་དང་ལས་འགུལ་ཚུ་གུ་ཡང་གསུང་གྲོས་གནང་ཡོདཔ་ཨིན་མས། ཁ་ཙ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགསཔ་དང་འབྲེལ་ཏེ་སྦེ་ཕྱི་འབྲེལ་དང་ཕྱི་ཚོང་བློན་པོ་ཀྲི་ཨེན་གདུང་རྒྱལ་གྱིས་གོང་འཕེལ་འགྱོ་བའི་སྒང་ཡོད་མི་སྐོབས་སུ་ཅན་གྱི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཆ་ཁྱབ་ཀྱི་ལོ་ལྟར་ཞལ་འཛོམས་ཐེངས་23པ་ཚོགས་ས་ལུ་གྲལ་བཞུགས་གནང་ནུག། དེ་སྒང་བློན་པོ་གིས་གོང་འཕེལ་གྱི་མཉམ་རོགས་ཚུ་དང་འཛམ་གླིང་སྤྱི་ཚོགས་ཀྱི་ཧོངས་ལས་གོང་འཕེལ་འགྱོ་བའི་སྒང་ཡོད་མི་སྐོབས་སུ་ཅན་གྱི་རྒྱལ་ཁབ་ཚུ་ནང་སྟབས་མ་བདེཝ་ཚུ་སེལ་མི་ལུ་དགའ་ཚོར་ཡོད་ཟེར་གསུངས་ཡི། ཏེ་བློན་པོ་གིས་ཡུན་བརྟན་གོང་འཕེལ་གྱི་དོན་ལུ་མཉམ་རུབ་སྦེ་ལཱ་འབད་ནི་ནང་ལུ་གཙོ་བོ་བཏོན་དགོ་པའི་སྐོར་ལས་ཡང་གསུངས་ནུག། ད་རུང་བློན་པོ་གིས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ཐབས་ལུ་ལོ་10གྱི་ལས་འགུལ་གསརཔ་དེ་ཆ་འཇོག་གནང་དགོཔ་ཁག་ཆེ་བའི་སྐོར་ལས་ཡང་གསུངས་ནུག། ཏེ་བློན་པོ་གིས་གོང་འཕེལ་འགྱོ་བའི་སྒང་ཡོད་མི་ཚུ་གི་བློན་པོ་ལྷན་ཚོགས་ཀྱི་ཞལ་འཛོམས་ནང་ལུ་ཡང་གྲལ་ཁར་གཏོགས་གནང་ནུག། ད་རུང་བློན་པོ་གིས་གཟའ་ཕུརཔ་ཚེ་པོར་ཅུ་གཱལ་གྱི་ཕྱི་འབྲེལ་བློན་པོ་དང་Asia and the Pacific European External Action Service ཟེར་མི་གི་གཙུག་སྡེ་གི་གཙོ་འཛིན་སྐྱོང་མདོ་ཆེན་འོགམ་དང་གཅིག་ཁར་གསུང་གྲོས་ཚུ་གནང་ནུག། གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གིས་འབྲུག་ལུ་འབུ་ཉེན་མེད་པའི་གི་ནད་གཞི་ཚུ་བཀག་ནིའི་དོན་ལུ་བཀོད་ཁྱབ་བརྡ་སྤྲོད་ཚུ་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་སྦེ་བཤདཔ་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་འབུ་ཉེན་མེད་པའི་གི་ནད་གཞི་ཚུ་ཨིནམ་སྦེ་བཀོད་ནུག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་རྒྱལ་ཁབ་ནང་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་70ལྷགཔ་ཅིག་འབུ་ཉེན་མེད་པའི་ནད་གཞི་ཚུ་ཨིནམ་ད་དེ་ནང་ལས་བརྒྱ་ཆ་23ལྷགཔ་ཅིག་སྐྱེས་ལོ་60མ་ལངམ་ལས་ཤི་མི་ཚུ་ཨིན་མས། Commitment to addressing one of the most urgent health challenges. འབུ་ཉེན་མེད་པའི་ནད་གཞི་ཚུའི་ཉེན་ཁ་མར་ཕབ་ཀྱི་དོན་ལས་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གིས་མི་སྡེ་ལས་ཚོགས་དང་ཤེས་ཡོན་ལས་སྡེ་དེ་ལས་གཞུང་གི་ཡིག་ཚང་དང་འབྲེལ་བ་ཡོད་པའི་ལས་སྡེ་20དེ་ཅིག་ལུ་ཉིནམ་གཉིས་ཀྱི་རིང་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཞལ་འཛོམས་དེ་ནང་ལས་ཐོབ་མི་རྒྱབ་སྣོན་དང་གྲོས་འདེབས་ཚུ་འབུ་ཉེན་མེད་པའི་ནད་གཞི་བཀག་ཐབས་དང་ཚོད་འཛིན་གྱི་དོན་ལུ་སྤྱི་ལོ་2025ལས་ 2030གི་བར་ན་རྒྱལ་ཡོངས་ལས་སྡེ་སྤྱི་བསྡོམས་ཀྱི་བརྡ་ལན་འཆར་གཞི་བརྩམ་ནི་ནང་ཁག་ཆེ་ཟེར་ཨིན་མས། རྒྱལ་ཡོངས་ལས་སྡེ་སྤྱི་བསྡོམས་ཀྱི་བརྡ་ལན་འཆར་གཞི་མཇུག་འདི་ར་སྤྱི་ལོ་2015ལས་2020གི་བར་ན་བཟོ་ཡོདཔ་ད་འཆར་གཞི་འདི་ལོ་ལྔ་ལྔ་གི་བར་ན་བསྐྱར་ཞིབ་འབད་དགོཔ་ཨིན་མས། ལྷན་ཁག་གིས་བཀོད་མི་ནང་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་རྒྱལ་ཁབ་ནང་འབུ་ཉེན་མེད་པའི་ནད་གཞི་བཀག་ནི་དང་འཛིན་སྐྱོང་འཐབ་ནིའི་དོན་ལུ་ནད་གཞི་དེ་ཚུ་དང་འབྲེལ་བའི་སྟབས་མ་བདེཝ་ཚུ་ཧ་གོ་ཚུགས་པས་ཟེར་ཨིན་མས། གསོ་བའི་དྲུང་ཆེན་སྤེན་པ་དབང་ཕྱུག་གིས་སླབ་མི་ནང་ཧེ་མའི་ལོ་10ནང་འབྲུག་ལུ་འབུ་ཉེན་མེད་པའི་ནད་གཞི་ཐོབ་མི་ཡར་སེང་འགྱོ་སྟེ་ཡོད་ཟེར་ཨིནམ་ད་དེ་ཡང་གསོ་བའི་ཞིབ་འཇུག་དང་འཁྲིལ་བ་ཅིན་སྤྱི་ལོ་2019ལུ་ཁྲག་ནང་བུ་རམ་གྱི་ཚད་མཐོ་སུ་ཡོད་མི་དེ་བརྒྱ་ཆ་2འབད་ས་ལས་སྤྱི་ལོ་2024ལུ་བརྒྱ་ཆ་6མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། And there are very, very risk factors which དེ་ཚུ་ཡར་སེང་འགྱོ་མི་གི་རྒྱུ་རྐྱེན་ལེ་ཤ་ཡོད། དེ་ཡང་མཐོ་ཤོས་ར་ཏམ་ཁུའི་ཐོན་སྐྱེད་ཚུ་དང་ཆང་དེ་ལས་ལུས་སྦྱོང་མ་འབད་མི་ཚྭ་དང་བུ་རམ་ཚད་ལས་བརྒལ་བཟའ་མི་ཚུ་ཨིན། དེ་ཚུ་གིས་བུ་རམ་གྱི་ནད་དང་ཁྲག་ཤུགས་དེ་ལས་དོན་ཧིང་དང་འབྲེལ་བའི་ན་ཚ་དང་ཀེན་སར་ཚུ་ཐོབ་ཨིན། ང་བཅས་རའི་ན་གཞོན་དང་མི་སེར་ཚུ་ལུ་ན་ཚ་དེ་ཚུ་ཐོབ་མ་བཅུག་ནིའི་དོན་ལས་གསོ་བའི་བརྡ་སྤྲོད་ལེ་ཤ་འབད་དགོཔ་ལས་ལས་སྡེ་སྤྱི་བསྡོམས་ཀྱི་མཉམ་འབྲེལ་ལས་རིམ་ཚུ་འབད་དགོཔ་འདུག། We need to do a lot of health advocacy. ད་རུང་ཞལ་འཛོམས་དེ་ནང་དབང་པོ་སྐྱོན་ཅན་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་མཉམ་འབྲེལ་འབད་ནིའི་སྐོར་ལས་བསྟུན་གྲོས་ཡང་འབད་ནུག། གསོ་བའི་དྲུང་ཆེན་གྱིས་བཤད་མི་ནང་འབུ་ནད་མེན་པའི་ནད་གཞི་ཡོད་མི་ཚུ་དབང་པོ་སྐྱོན་ཅན་ཐོན་ནིའི་ཉེན་ཁ་ཆེ་སུ་ཡོད་ཟེར་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་འབད་མི་ཚུ་ཡང་གསོ་བའི་ཞབས་ཏོག་ཚུ་ཚད་གཅིག་ལས་བརྒལ་མེདཔ་ལས་འབུ་ནད་མེན་པའི་ནད་གཞི་ཐོབ་ནིའི་ཉེན་ཁ་ཡོད་ཟེར་ཨིན་མས། ནཱ་ལུ་ད་ཊེ་བཱལ་རེ་རེ་ཅེར་རེ་རེ་གུ་སྡོད་མི་རེ་རེ་སོ་སོ་སོ་མི་འདི་ག་ར་མི་ཨིན་མས། དེ་འབདཝ་ད་མི་འདི་ག་ར་ལཱ་སོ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 ་འབད་མི་ཨིན་མས་པ་ལགས། ཏེ་ང་བཅས་ཀྱིས་སྲུང་འདི་ཁོང་ལུ་སླབ། ཨ་ནི་སྦེ་འབདཝ་ད་ལུ་ད་ང་བཅས་ལུ་སིམ་པེ་ཐི་དགོ་ནི་ཟེར་མེན་པར་ཏེ་ཁོང་གིས་ང་བཅས་ཀྱི་སྐོར་ལས་ཨ་ཙི་ཙི་ཧ་གོ་སྟེ་འབད་རུང་ར་ད་ང་བཅས་ཕམ་རྒྱགས་སུ་ཡོད་སྨོ་ལགས། ཨ་ནི་བཟུམ་སྦེ་ཏེ་མི་ད་ལྟོ་གདོང་ཁར་ཐོན་མི་འདི་རེ་རེ་གཉིས་གཉིས་རྐྱངམ་ཅིག་མས། དེ་སྦེ་རྒྱབ་ལུ་བཅུག་མི་འདི་སྟོང་ཕྲག་ལྷགཔ་སྦེ་འོང་། ཏེ་ཨ་ནི་འདི་ཚུ་ནང་ལུ་direct or indirect way ནང་སྦེ་ཆ་ཨ་ནི་ཧེལཔ་ཁོང་འདི་ཚུ་ནང་ཕན་ཐོགས་ནི་མས་པ་ལགས། Normally, people with mental health conditions have so many needs. Some of them can be སྤྱིར་བཏང་ལུ་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ཚུ་ལུ་དགོཔ་ལེ་ཤ་ཐོན་ནི་ཡོད། དགོཔ་ལ་ལུ་ཅིག་གསོ་བའི་ཁ་ཐུག་ལས་བྱིན་ཚུགས་རུང་ལ་ལུ་ཅིག་ལས་སྡེ་དང་ཡིག་ཚང་གཞན་ཚུ་ལས་ཨིན། དཔེར་ན་མི་ཚུ་དངུལ་འབྲེལ་གྱི་དགོས་མཁོ་དང་སྡོད་གནས་ཤེས་ཡོན་དང་དྲང་ཁྲིམས་ལཱ་གཡོག་གི་དགོས་མཁོ་ཚུ་ཡང་ཐོནམ་ཨིན། When it comes to people suffering from severe mental health conditions. གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་བུ་ནད་མེན་པའི་ནད་གཞི་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་ལྷན་ཁག་ལུ་དངུལ་ཀྲམ་ས་ཡ་40ལྷགཔ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ད་ང་བཅས་མ་བུའི་ནད་གཞི་སི་ཀི་རི་ནིང་འབད་ནི་འདི་ལུ་ལོ་18ལས་ཡན་ཆད་ག་ར་ང་བཅས་ཀྱིས་མ་བུའི་ནད་གཞི་ཁྲག་ཤུགས་ཡོད་ག་མེད་ག་དང་བུ་རམ་གྱི་ནད་གཞི་ཡོད་ག་མེད་ག་བརྟག་ཞིབ་འབད་ནི་གི་ཅིག་ཨ་ནི་ཨིན་ཞུ་ནི། འདི་ག་ར་ནང་ལུ་ང་བཅས་ཀྱི་ཧོངས་ལས་གསོ་བའི་ལས་བྱེདཔ་འདི་ཚུ་གིས་བསླབ་བྱ་བྱིན་ནི་གི་ལས་རིམ་ཡོད་ཞུ་ནི། དེ་ལས་ནད་གཞི་འདི་ཚུ་ང་བཅས་ཀྱིས་ག་ཏེ་སྨན་ཁང་ནང་ལས་ཕར་དབྱེ་ཞིབ་འབད་དེ་གིས་སྦེ་འདི་ལུ་ངོས་འཛིན་འབད་མི་འདི་ཚུ་ད་སྨན་བདུན་དེ་འཕྲོ་ལས་ང་བཅས་ཀྱིས་སྨན་གྱི་རིམ་པ་འདི་ཚུ་ག་ཅི་འབད་དགོཔ་ཨིན་ན་སྨན་གྱི་རིམ་པ་འདི་ཚུ་ང་བཅས་ཀྱིས་འགོ་བཙུགས་ནི་ཨིན། ལོ་ལྔའི་འཆར་གཞི་13པའི་ནང་འབྲུགཔ་ཚུ་གི་ནང་དུ་འཕྲོད་བསྟེན་ལྡན་པའི་མི་ཚེ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ས་ཡ་30ལྷགཔ་ཅིག་དང་བུ་ནད་མེན་པའི་ནད་གཞི་ཚུ་དང་འབྲེལ་བའི་དཀའ་ངལ་སེལ་ཐབས་ལུ་དངུལ་ཀྲམ་ས་ཡ་120། དེ་ལས་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་དངུལ་ཀྲམ་ས་ཡ་130ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་ཅིག་འབད་མི་དང་འཁྲིལ་བ་ཅིན་སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཤར་ལམ་ཁར་སྡོད་དགོཔ་ཨིན་མས། དེ་ཡང་བཱས་ནང་འགྱོ་མི་འགྲུལ་པ་ཚུ་གི་ཉེན་སྲུང་གི་དོན་ལུ་དང་ཡུན་རིངམོ་སྦེ་སྣུམ་འཁོར་བཏང་འགྱོ་དགོ་པའི་དཀའ་ངལ་ཡོད་མི་འདི་སེལ་ནི་དེ་ལས་བཱས་ལྟ་རྟོག་འབད་ནིའི་དོན་ལུ་ཨིན་མས། དྲོ་པ་ཆུ་ཚོད་5དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལུ་ལྷུན་རྩེ་ཁ་ཐུག་འགྱོ་མི་སྐྱེལ་འདྲེན་བཱས་དེ་གིས་ཉིནམ་གཅིག་ནང་ཀི་ལོ་མི་ཊར་400ལྷགཔ་ཅིག་བརྒལ་ཏེ་ལྷུན་རྩེ་ལྷོདཔ་སྦེ་འགྱོཝ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་གཞན་མི་བཱས་ཚུ་ཡང་ཤར་ལམ་ཁར་མ་སྡོད་པར་འགྱོཝ་ཨིན་མས། ཏེ་ད་རེས་རྒྱལ་ཁབ་ནང་བཱས་ནང་དུས་ཡུན་ཆུ་ཚོད་8ལས་བརྒལ་ཏེ་འགྱོ་མི་ས་གནས་ཁག་བརྒྱད་ཡོདཔ་ད་ས་གནས་དེ་ཚུ་ནང་བཱས་11དེ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧེ་མའི་ཟླཝ་ནང་བཱས་ཀྱི་ཇོ་བདག་ཚུ་དང་ཞལ་འཛོམས་ཅིག་ཚོགས་པའི་ཤུལ་སྤྱི་ཟླ་10པའི་སྤྱི་ཚེས་1ལས་གནས་སྟངས་འདི་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་འདི་ཡང་ལམ་ཐག་རིངམོ་འགྱོ་བའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དེ་ལས་བཱས་ཚུ་ལྟ་རྟོག་འབད་ནི་ལཱ་ཁག་བཏང་དོ་ཡོད་ནི་དེ་གིས་བསྒྱུར་བཅོས་འབད་ཡི་ཟེར་ཨིན་མས། འདི་དང་གཅིག་ཁར་ད་རེས་ལམ་དང་སྣུམ་འཁོར་སོགས་འདི་བཏང་ནིའི་དོན་ལུ་བཱས་རེ་ནང་དེད་གཡོགཔ་གཉིས་དགོཔ་སྦེ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེད་གཡོགཔ་དང་བཱས་ཀྱི་ཇོ་བདག་ཚུ་གིས་ལམ་ལུགས་འདི་ལུ་མི་གནས་པས་ཟེར་ཨིན་མས། ཏེ་ཉིནམ་གཅིག་ནང་ལཱ་དུས་ཚོད་ཐེབས་འབད་དགོ་མི་འདི་ལུ་ལཱ་གཡོག་ལས་ཁུངས་དང་རྫོང་ཁག་དག་པ་ཅིག་གི་ས་གནས་ཀྱི་འགོ་ཁྲིདཔ་དེ་ལས་དེད་གཡོགཔ་ཚུ་གིས་ཡང་ཚ་གྱང་ཡོདཔ་སྦེ་བཤད་ནུག། འགྲུལ་པ་ཚུ་གིས་སླབ་མི་ནང་ཐབས་ལམ་གསརཔ་བཏོན་མི་འདི་གིས་འགྲུལ་པ་ཚུ་གི་ཉེན་སྲུང་འབད་ཚུགས་ནི་མས་ཟེར་ཨིན་རུང་མི་ལ་ལུ་ཅིག་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། ང་བཅས་དྲོ་པ་ཆུ་ཚོད་6ལས་འགོ་བཙུགས་ཕྱི་རུ་ཆུ་ཚོད་9དང་10དེ་ཅིག་ཁར་ལྷོད་འོང་། ཏེ་ཉིནམ་གཅིག་ནང་ལྷོད་དགོ་པའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་སྟེ་དེ་གིས་འགྲུལ་པ་ཚུ་ལུ་ཉེན་ཁ་འདུག། དེ་གིས་སྦེ་ཉིནམ་གཉིས་ནང་ལྷོདཔ་སྦེ་བཟོ་ད་པ་ཅིན་ཉེན་ཁ་མི་འོང་ནི་མས། ཊུ་ཌེསི་ར་ལེགས་ཤོམ་མཐོངམ་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ཨེབ་རི་ཊའིམ་ཨར་ཇེན་སི་ར་ཐོནམ་མས་ལགས། དེ་འབདཝ་ད་ང་བཅས་plan ahead before you go to one day bus ལགས། སོ་ང་བཅས་ཀྱིས་ཊུ་ཌེསི་ནང་འགྱོ་བ་ཅིན་ང་བཅས་རིསཀ་འདི་ཀེར་འབད་དགོ་པས་ལགས། ཧེལཐ་འདི་པྲ་ཡོ་རི་ཊའིཛ་འབད་དགོ་པས་ཟེར་ཞུ་ནི་ལགས། བེཌ་ཨེག་སི་ཌེནཊ་འདི་ཚུ་ཧེ་པེན་མ་འབད་བ་ཅིན་འདི་སླབ་ནི་མིན་འདུག་ལགས། ཏེ་ཨ་ནི་བཟུམ་ཧེ་པེན་འབད་བ་ཅིན་རང་རྐྱངམ་ཅིག་མེན་མས་པ་ལགས། ཧ་ལམ་ཅིག་ལུ་གནོད་སྐྱོན་འབྱུང་ནི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ད་ཨ་ཙི་ཙི་ད་ཊུ་ཌེསི་ད་བཟོ་ནི་ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ད་ང་བཅས་ལུ་ཉིནམ་གཅིག་སྦེ་ར་སྟབས་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཕུན་ཚོགས་གླིང་སྡོད་པ་ཅིན་ཏེ་ཁར་ཆ་གི་དཀའ་ངལ་བྱུངམ་མས་སྨོ་ལགས། ཏེ་ལ་ལུ་ངོ་ཤེས་མེད་ཁྱིམ་སྡོད་སའི་ས་གོ་མེད་འབད་ནི་དེ་གིས། ཉེ་ཆར་ཕན་པ་དང་གནོད་པ་ཡོད་ཟེར་ཞུ་ནི། གནོད་པ་དང་པ་ཕན་པ་དང་པ་འདི་ཏེ་དོ་རུང་ཁོང་ཨར་ཇེནཊ་ཨིན་མི་འདི་ཚུ་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་བཟོ་མས། ཏེ་མ་བཏུབ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ད་ཁོ་ར་གི་ང་བཅས་ར་ལའིཕ་གི་རིསཀ་ཟེར་ང་བཅས་ཀྱི་རང་གི་ཨ་ནི་མི་སེར་ཨ་ནི་ག་ཅི་ར་ལའིཕ་རང་གི་མི་སེར་གྱི་ཨ་ནི་ཅིག་ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌ་རའི་ཝར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། དེ་འབདཝ་ད་ཌའི་རེཀཊ་བཱས་ར་དྲག་པས་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དོན་ལས་ཏེ་ཁར་ཆ་མངམ་མ་འགྱོ་ལུ་ཨ་ནི་འབདཝ་ད་ཌའི་རེཀཊ་བཱས་ར་དགའ་ཡི་ལགས། རོགས་པེ་སེན་ཇར་ཚུ་ཡང་གསུངམ་མས་ཌའི་རེཀཊ་བཱས་ཡོད་པ་ཅིན་སྟབས་བདེ་ཟེར། ད་ཌའི་རེཀཊ་བཱས་མེད་ཉིནམ་གཉིས་གཉིས་རེ་ཨ་ནི་བཟུམ་བཟོ་བ་ཅིན་ཧེ་མ་བཟུམ་བཟོ་བ་ཅིན་ཏེ་ད་རོགས་ག་ར་གཡུས་ཁའི་མི་ཙང་ཙང་མས་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བཱསི་གི་ཇོ་བདག་ཚུ་གིས་གཞུང་ལུ་ལམ་ལུགས་འདི་ཨ་རྟག་ག་ཨིནམ་སྦེ་བཟོ་དགོ་པའི་ཞུ་བ་འབད་ནུག་ཟེར་ཨིན་མས། འདི་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གནད་དོན་འདི་གུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པའི་ཚེས་26 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་དམག་དཔོན་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་ཐག་རིང་སར་ལམ་འགྲུལ་འབད་ནི་དང་རབ་གནས་འབད་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་27གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་གྲངས་ས་ཡོན་གོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དེ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ལུ་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་ མ་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 8 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 022322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཀྱོ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ད་བཞག་ད་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་བྲལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་ཏེ་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱི་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གིས་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་མཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་གི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་ཟུག་ཚུགས་མིན་འདུག། དམག་རྐྱབ་ཚུགས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསྒྲལ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་འཚོལ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་ རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། དེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་8པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་60། བཤད་གྲྭ་ཁག་21ལུ་དངུལ་ཀྲམ་འབུམ་བཞི་དང་སྟོང་ཕྲག་20། སྒྲུབ་སྡེ་ཁག་34ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་40། སྤུངས་རྫོང་དབྱར་གཞུང་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་སྟོང་ཕྲག་60། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་1། ལུང་བསྟན་ཕུག་བསྟན་སྲུང་དམག་སྡེ་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་འབུམ་ལྔ། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་1། ཡོངས་བསྡོམས་དངུལ་ཀྲམ་འབུམ་46 དང་བརྒྱད་ཁྲི་ཐམ་པ་གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་རྒྱ་ཆུམ་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་ལོ་བསྟར་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1022126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་1756400གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་དེ་ལས་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347 དང་336 726 ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ 77757274 དང་ 17767993 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་མི་ཚེ་འདི་བདེ་ཉམས་དང་མཐའ་འཁྱོལ་ཅན་ཅིག་སྦེ་སྐྱོང་དགོ་པ་ཅིན་ཁྱོད་ལུ་ངེས་པར་མཁོ་བའི་ཟིམ་དྲག་ཨོ་ཊོ་མོ་བཱའིལ་ལས་ཐོབ་པའི་སྣུམ་འཁོར་འདི་ཚུ་ཨིན། ཟིམ་དྲག་ཨོ་ཊོ་མོ་བཱའིལ་ནང་ལས་ཐོབ་པའི་ཊེ་རི་ལིང་ཇིམ་ནི་དང་གརེནཌ་བི་ཊ་ར་ཟེར་བའི་སྣུམ་འཁོར་གསརཔ་ཚུ་ཁྲོམ་ལམ་གྱིས་མ་ཚད་གཞན་འཁོར་ལམ་ག་བཟུམ་ཅིག་ནང་ལས་ཕར་བཏང་དགོ་རུང་སྟབས་བདེ་ཏོག་ཏོ་ཡོད་པའི་ཁར་ཁྱོད་ར་མནོ་བའི་ས་ཁར་ལྷོད་ཚུགས་པའི་འཇོན་ཐང་ཡོདཔ་ཨིན། ཁྱོད་རའི་རེ་འདོད་དང་བསྟུན་པའི་སྣུམ་འཁོར་འདི་གི་ཚོས་གཞི་ཚུ་ཡང་མིག་ཁར་མཛེས་པའི་ཁར་ཡིད་ཁར་འོང་ཏོག་ཏོ་ཙང་ཙང་ར་ཡོདཔ་ཨིན། ང་བཅས་ཟིམ་དྲག་ཨོ་ཊོ་མོ་བཱའིལ་ལས་སྣུམ་འཁོར་མཁོ་སྒྲུབ་འབད་ཡོད་པ་ཅིན་སྣུམ་འཁོར་འདི་དང་འབྲེལ་བའི་ཞབས་ཏོག་ཚུ་ཡང་གནང་བ་ཡོད་པའི་ཟིམ་དྲག་ཨོ་ཊོ་མོ་བཱའིལ་ཞབས་ཏོག་ལྟེ་བ་ཚུ་ལས་སྤྱོད་ཚུགས། ཨ་ནི་སྣུམ་འཁོར་མཁོ་སྒྲུབ་འབད་ནི་དང་འདོད་ཡོད་མི་ཚུ་གིས་ཉིནམ་ད་རེས་ལས་ར་ཕུན་ཚོགས་གླིང་དང་ཐིམ་ཕུག་ལུ་ཡོད་པའི་ཟིམ་དྲག་ཨོ་ཊོ་མོ་བཱའིལ་འགྲེམས་སྟོན་ཁང་ཚུ་ནང་ལུ་བྱོན་པ་ལེགས་སོ་ཡོད། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྟ་བཤལ་ལས་ཁུངས་ཀྱིས་འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལུ་འགྲུལ་འཕྲིན་རིམ་ལུ་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཟོ་ནུག། འབྲུག་ལུ་འབུ་ཉེན་མེད་པའི་ནད་གཞི་ཚུ་བཀག་ནིའི་དོན་ལས་བཀོད་ཁྱབ་དང་གྲོས་ཚོགས་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་ཨིན་མས། སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཤར་ལམ་ཁར་སྡོད་དགོཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ལྟ་སྐོར་གྱི་ལས་རིམ་ཚུ་ཁོང་རའི་གདམ་ཁ་དང་བསྟུན་ལཱ་བཀོད་སྒྲིག་ཚུགས་ནི་མས། དེ་ཡང་ལྟ་བཤལ་ལས་སྡེ་དང་ལྟ་བཤལ་པའི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་ལྟ་བཤལ་ལས་ཁུངས་ཀྱིས་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགྲུལ་འཕྲིན་རིམ་ལུ་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཟོ་ནུག། ཏེ་ད་རེས་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ཏེ་སྦེ་སྒོ་འབྱེད་འབད་ཡོད་མི་རིམ་ལུགས་འདི་གིས་ལྟ་བཤལཔ་ཆ་ཁྱབ་ལུ་ཁོང་རའི་གི་ལཱ་བཀོད་ཚུ་བརྩམ་ནི་ལུ་ཕན་ཐོགས་ནི་མས། One, two, three ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ལྟ་བཤལཔ་ཚུ་ཁོང་ར་འབྲུག་ལུ་མ་འོང་པའི་ཧེ་མ་འགྲུལ་འཕྲིན་རིམ་ལུགས་འདི་ཕབ་ལེན་འབད་ཞིནམ་ལས་ཁོང་རའི་ལྟ་བཤལ་གྱི་ལས་རིམ་ཚུ་ལཱ་བཀོད་སྒྲིག་ནང་འཁོད་ཀྱི་ཞབས་ཏོག་བྱིན་མི་ཚུ་དང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཁོང་རའི་ཉམས་མྱོང་ཚུ་ཡང་བཤད་ཚུགས་ཟེར་ཨིན་མས། འགྲུལ་འཕྲིན་iOS་དང་Android་གཉིས་ཆ་ར་ནང་ཕབ་ལེན་འབད་བཏུབ་མི་རིམ་ལུགས་འདི་ནང་ལས་འབྲུག་གི་རྫོང་ཁག་མ་འདྲཝ་ཚུ་དང་དམིགས་བསལ་གྱི་ལས་རིམ་ཚུ་དེ་ལས་ས་གནས་ཁག་གི་བཞེས་སྒོ་དང་དུས་སྟོན་ལྟ་བཤལ་ལས་སྡེ་དང་ལམ་སྟོན་པ་ཟ་ཁང་དང་ཡུན་བརྟན་གོང་འཕེལ་གྱི་འཐུས་ཚུ་གི་སྐོར་ལས་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ལྟ་བཤལ་ལས་ཁུངས་ནང་ལས་ལྟ་བཤལ་འགོ་དཔོན་སྐལ་བཟང་ཆོས་སྒྲོན་གྱིས་སླབ་མིའི་ནང་རིམ་ལུགས་འདི་ནང་དྲོད་ཀྱི་སྦེ་གནམ་གཤིས་སྔོན་བརྡ་དང་ཏི་རུ་སྤྲོད་ལེན་དེ་ལས་སབ་ཁྲ་ལ་སོགས་པའི་ཁྱད་ཆོས་ཚུ་ཡང་བཙུགས་ཟེར་བཤད་ཅི། ད་རུང་མོ་གིས་སླབ་མིའི་ནང་ཟ་ཁང་དང་ལྟ་བཤལ་ལས་སྡེ་ཚུ་གིས་རིམ་ལུགས་འདི་ནང་ལས་ཁོང་རའི་ལེགས་ཉེས་ཀྱི་ཚད་གཞི་ཚུ་བལྟ་ཚུགས་ནི་ཨིནམ་ད་ལྟ་བཤལ་ལས་སྡེ་ཚུ་གིས་ལམ་སྟོན་པ་ཚུ་ཡང་ཁོང་རའི་ཚད་གཞི་དང་ཉམས་མྱོང་ཚུ་གུ་གཞི་བཞག་སྟེ་གདམ་ཁ་རྐྱབ་ཚུགས་ཟེར་ཨིན་མས། ཏེ་རིམ་ལུགས་འདི་གིས་མ་དོ་བར་ལས་ཁུངས་ཀྱིས་ལྟ་བཤལ་དང་འབྲེལ་བའི་ལས་སྡེ་ཚུ་གི་དོན་ལས་ཡོངས་འབྲེལ་ཛུམ་གྱི་མཐུན་རྐྱེན་ལྟ་བཤལ་འཛོམས་འདུ་ཟེར་མི་འདི་ཡང་སྒོ་འབྱེད་འབད་ཡི། མཐུན་རྐྱེན་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཁོང་རའི་ཚ་གྱང་དང་གྲོས་འདེབས་ཚུ་ཡོངས་འབྲེལ་ནང་ཡོད་པའི་འབྲི་ཤོག་ཅིག་ནང་སྦེ་བཀོད་ཚུགས་ནི་ཨིནམ་ད་འདི་ཡང་ཟླ་རིམ་བཞིན་དུ་ཛུམ་ནང་ཞལ་འཛོམས་ཚོགས་པའི་སྐབས་བསྟུན་གྲོས་འབད་ནི་ཨིན་མས། མདོ་ཆེན་གྱིས་ལས་རིམ་འདི་ཚུ་ཡང་འབྲུག་ལུ་ལྟ་བཤལ་གྱི་ལས་རིམ་ཚུ་ཡར་དྲག་བཏང་སྟེ་ལྟ་བཤལཔ་ཚུ་འོང་དགོ་མནོ་སི་སི་བཟོ་ནི་དང་འོང་འབབ་ཡར་སེང་འབད་ནིའི་དོན་ལུ་ཨིན་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་འབྲུག་ལུ་ལྟ་བཤལཔ་78,000ལྷགཔ་ཅིག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ཏེ་ལྟ་བཤལ་ལས་ཁུངས་ཀྱིས་མི་ངོམ་གཉིས་ཀྱིས་ལྟ་བཤལ་ལས་སྡེ་ལུ་བརྩོན་ཤུགས་བསྐྱེད་དེ་སྦེ་ཕྱག་ཞུ་བའི་ངོས་འཛིན་ལུ་The Believers་ཟེར་བའི་གཟེངས་བསྟོད་འདི་བྱིན་ཡོདཔ་ཨིན། ཏེ་ལས་ཁུངས་དང་འཁྲིལཝ་ད་ལུ་གཟེངས་བསྟོད་འདི་ཡང་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ཉམས་སྲུང་དང་ཡར་དྲག་གཏང་ནི་ལུ་ཕྱག་ཕྱིད་གང་དྲག་ཞུ་བའི་བརྡ་མཚོན་ཨིན་ཟེར་བཤད་ཅི། གཟེངས་བསྟོད་ཐོབ་མི་གཉིས་ཀྱི་གྲས་ལས་གཅིག་ལྟ་བཤལ་ལམ་སྟོན་པ་དང་རང་བཞིན་གནས་སྟངས་ཉམས་སྲུང་ལུ་གཙོ་བོ་བཏོན་མི་མགོན་པོ་ཨིན་མས། ཁོ་གིས་ཧེ་མའི་ལོ་26་གི་རིང་ལྟ་བཤལཔ་ཚུ་འགྱོ་སའི་ས་གོ་ཚུ་ནང་ཕྱག་བདའ་གི་ལས་རིམ་ཚུ་འགོ་འདྲེན་འཐབ་ནུག། ཁོ་གིས་ཁ་ཙ་ཁ་ཉིནམ་ཅིག་ལས་གཟའ་ཉིམ་ཨ་རྟག་ར་ཕྱགས་སྙིགས་ཚུ་འཐུ་སྟེ་ཉིནམ་94གི་རིང་རྫོང་ཁག་20ནང་ཡོད་པའི་རྫོང་22དང་དུར་ཁྲོད་19ནང་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ད་རེས་ང་བཅས་ལྟ་བཤལ་ལས་ཁུངས་ཀྱིས་ང་ལུ་རྟགས་མ་ཅིག་གནང་བ་འདི་ང་བཅས་འཛམ་གླིང་World Tourism Day ནང་ལུ་རྟགས་མ་ཅིག་གནང་བ་གནམ་མེད་ས་མེད་དགའ་ཟེར་ཞུ་ནི་ལགས། དེ་གི་ད་ལུ་ད་ལས་ཕར་འབད་དེ་འབད་རུང་ད་འཕྲོ་མཐུད་དེ་ར་ད་ང་ར་གིས་འབདཝ་མ་གཏོགས་ཅིག་ད་ང་བཅས་ཊུ་རི་ཛམ་གྱི་ཨ་ལུ་ཚུ་ལུ་ལགས་གའིཌ་གསརཔ་ཚུ་ལུ་ཁོང་ལས་ག་དེ་དྲག་དྲག་ལེགས་ཤོམ་སྦེ་ཞུ་ཞིནམ་ལས་འབད་བཅུག་གེ་ཟེར་ཞུ་ནི་ལགས། གཟེངས་བསྟོད་ཐོབ་མི་གཞན་མི་འདི་ལྟ་བཤལ་ལས་ཁུངས་ཀྱི་ལྟ་བཤལ་གཙོ་འཛིན་འགོ་དཔོན་ཕུན་ཚོགས་རྒྱལ་མཚན་ཨིན་མས། ཁོ་གིས་ལོ་19གི་རིང་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ལུ་ཕྱག་ཞུ་ཡོདཔ་ད་ལཱ་གཡོགཔ་གཞན་མི་ཚུ་ལུ་ལམ་སྟོན་དང་བསླབ་བྱ་བྱིན་ཏེ་ཕྱག་ཞུ་བའི་ངོས་འཛིན་ལུ་གཟེངས་བསྟོད་འདི་བྱིན་ནུག། ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ཁོ་གི་ལཱ་འདི་གིས་རྒྱལ་ཁབ་ནང་ལྟ་བཤལ་ལས་སྡེ་ཡར་དྲག་བཏང་མ་ཚད་ལས་ཁུངས་ནང་ལུ་གྲོགས་རམ་དང་རྒྱབ་སྐྱོར་མཉམ་རུབ་དང་འབྲེལ་བ་ཡར་དྲག་གི་སྲོལ་ཚུ་ལེགས་ཤོམ་བཟོ་སྟེ་ཡོད་ཟེར་ཨིན་མས། ངོས་འཛིན་འབད་དགོ་མི་འདི་ཁོང་ར་གིས་ད་ལྟོ་ཚུན་ཚོད་རོགས་ལྟ་བཤལ་གྱི་ནང་ལུ་གནམ་མེད་ས་མེད་ཕྱག་ལཱ་ལེགས་ཤོམ་གནང་། དེ་ལས་འབྲུག་རྒྱལ་ཁབ་ལུ་ཕན་སྦོམ་སྦེ་ཐོགས་ནི་འདི་གིས་འདི་ངོས་འཛིན་དེ་སྦེ་ང་བཅས་ཀྱིས་བྱིན་ཡི་ཟེར་ཞུ་ནི། ཏེ་འདི་ནང་ལུ་བྱིན་དགོ་མི་དམིགས་ཡུལ་ངོ་མ་འདི་ར་ད་ད་ལས་ཕར་འབད་དེ་ར་འབད་རུང་ཁོང་གིས་ལཱ་ཤུགས་བཏོན་ཏེ་གིས་སྦེ་འབད་ནི་གི་རེ་བ་དང་དེ་ལས་ད་ལས་ཕར་འབད་དེ་ར་འབད་རུང་དེ་བཟུམ་གྱི་ལཱ་ལེགས་ཤོམ་ཁོང་ད་རུང་ཧེང་སྐལ་འབད་བཅུག་ཟེར་ང་བཅས་རེ་བ་བསྐྱེད་དེ་གིས་སྦེ་འདི་བི་ལི་ཝརསི་ངོས་འཛིན་བི་ལི་ཝརསི་ཨེ་ཝརཌ་འདི་ཁོང་ལུ་དེ་སྦེ་ཅིག་ང་བཅས་ལས་ཁུངས་ཀྱི་ཁ་ཐུག་བྱིན་ཡི་ཟེར་ཞུ་ནི་ཨིན། ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་གིས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་བཅུག་ནིའི་དོན་ལུ་ལྟ་བཤལ་ལས་ཁུངས་ཀྱིས་ད་བི་ལི་ཝརསི་ཟེར་མི་གཟེངས་བསྟོད་འདི་ཟླ་རིམ་བཞིན་དུ་བྱིན་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འཛམ་གླིང་ལྟ་བཤལ་གྱི་ཉིནམ་འདི་བྱ་ཡི་སྒང་ལུ་ཡང་བརྩི་སྲུང་འབད་ཡོདཔ་ད་དེ་སྒང་འབྲུག་དང་རྒྱ་གར་གྱི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་རྒྱ་གར་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་རྩིས་ཏེ་སྦེ་མཐུན་ལམ་སྒྲིང་སྒྲི་སྦེ་ར་ཡོད་ཟེར་ཨིན་མས། ཉིནམ་བརྩི་སྲུང་འདི་ཡང་རྒྱལ་ཁབ་གཉིས་ཀྱི་མཐུན་ལམ་དང་ཡུན་བརྟན་ལྟ་བཤལ་ཡར་དྲག་གཏང་ནིའི་དོན་ལུ་བྱ་ཡི་སྒང་ལས་ལྟ་བཤལ་ལས་སྡེ་གཉིས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གིས་འབྲུག་ལུ་འབུ་ཉེན་མེད་པའི་ནད་གཞི་ཚུ་བཀག་ནིའི་དོན་ལུ་བཀོད་ཁྱབ་བརྡ་སྤྲོད་ཚུ་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་སྦེ་བཤདཔ་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་འབུ་ཉེན་མེད་པའི་གི་ནད་གཞི་ཚུ་ཨིནམ་སྦེ་བཀོད་ནུག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་རྒྱལ་ཁབ་ནང་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་70ལྷགཔ་ཅིག་འབུ་ཉེན་མེད་པའི་ནད་གཞི་ཚུ་ཨིནམ་ད་དེ་ནང་ལས་བརྒྱ་ཆ་23ལྷགཔ་ཅིག་སྐྱེས་ལོ་60མ་ལངམ་ལས་ཤི་མི་ཚུ་ཨིན་མས། Commitment to addressing one of the most urgent health challenges. འབུ་ཉེན་མེད་པའི་ནད་གཞི་ཚུའི་ཉེན་ཁ་མར་ཕབ་ཀྱི་དོན་ལས་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གིས་མི་སྡེ་ལས་ཚོགས་དང་ཤེས་ཡོན་ལས་སྡེ་དེ་ལས་གཞུང་གི་ཡིག་ཚང་དང་འབྲེལ་བ་ཡོད་པའི་ལས་སྡེ་20དེ་ཅིག་ལུ་ཉིནམ་གཉིས་ཀྱི་རིང་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཞལ་འཛོམས་འདི་ནང་ལས་ཐོབ་མི་རྒྱབ་སྣོན་དང་གྲོས་འདེབས་ཚུ་འབུ་ཉེན་མེད་པའི་ནད་གཞི་བཀག་ཐབས་དང་ཚོད་འཛིན་གྱི་དོན་ལུ་སྤྱི་ལོ་2025ལས་2030གི་བར་ན་རྒྱལ་ཡོངས་ལས་སྡེ་སྤྱི་བསྡོམས་ཀྱི་བརྡ་ལན་འཆར་གཞི་བརྩམ་ནི་ནང་ཁག་ཆེ་ཟེར་ཨིན་མས། རྒྱལ་ཡོངས་ལས་སྡེ་སྤྱི་བསྡོམས་ཀྱི་བརྡ་ལན་འཆར་གཞི་མཇུག་འདི་ར་སྤྱི་ལོ་2015ལས་2020གི་བར་ན་བཟོ་ཡོདཔ་ད་འཆར་གཞི་འདི་ལོ་ལྔ་ལྔ་གི་བར་ན་བསྐྱར་ཞིབ་འབད་དགོཔ་ཨིན་མས། ལྷན་ཁག་གིས་བཀོད་མི་ནང་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་རྒྱལ་ཁབ་ནང་འབུ་ནད་མེན་པའི་ནད་གཞི་བཀག་ནི་དང་འཛིན་སྐྱོང་འཐབ་ནིའི་དོན་ལུ་ནད་གཞི་དེ་ཚུ་དང་འབྲེལ་བའི་སྟབས་མ་བདེཝ་ཚུ་ཧ་གོ་ཚུགས་པས་ཟེར་ཨིན་མས། གསོ་བའི་དྲུང་ཆེན་སྤེན་པ་དབང་ཕྱུག་གིས་སླབ་མི་ནང་ཧེ་མའི་ལོ་10ནང་འབྲུག་ལུ་འབུ་ནད་མེན་པའི་ནད་གཞི་ཐོབ་མི་ཡར་སེང་འགྱོ་སྟེ་ཡོད་ཟེར་ཨིནམ་ད་དེ་ཡང་གསོ་བའི་ཞིབ་འཇུག་དང་འཁྲིལ་བ་ཅིན་སྤྱི་ལོ་2019ལུ་ཁྲག་ནང་བུ་རམ་གྱི་ཚད་མཐོ་སུ་ཡོད་མི་དེ་བརྒྱ་ཆ་2འབད་ས་ལས་སྤྱི་ལོ་2024ལུ་བརྒྱ་ཆ་6མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། And there are very, very risk factors which དེ་ཚུ་ཡར་སེང་འགྱོ་མི་གི་རྒྱུ་རྐྱེན་ལེ་ཤ་ཡོད། དེ་ཡང་མཐོ་ཤོས་ར་ཏམ་ཁུའི་ཐོན་སྐྱེད་ཚུ་དང་ཆང་དེ་ལས་ལུས་སྦྱོང་མ་འབད་མི་ཚྭ་དང་བུ་རམ་ཚད་ལས་བརྒལ་ཟ་མི་ཚུ་ཨིན། དེ་ཚུ་གིས་བུ་རམ་གྱི་ནད་དང་ཁྲག་ཤུགས་དེ་ལས་དོན་ཧིང་དང་འབྲེལ་བའི་ན་ཚ་དང་ཀེན་སར་ཚུ་ཐོབ་ཨིན། ང་བཅས་རའི་ན་གཞོན་དང་མི་སེར་ཚུ་ལུ་ན་ཚ་དེ་ཚུ་ཐོབ་མ་བཅུག་ནིའི་དོན་ལས་གསོ་བའི་བརྡ་སྤྲོད་ལེ་ཤ་འབད་དགོཔ་ལས་ལས་སྡེ་སྤྱི་བསྡོམས་ཀྱི་མཉམ་འབྲེལ་ལས་རིམ་ཚུ་འབད་དགོཔ་འདུག། We need to do a lot of health advocacy. ད་རུང་ཞལ་འཛོམས་འདི་ནང་དབང་པོ་སྐྱོན་ཅན་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་མཉམ་འབྲེལ་འབད་ནིའི་སྐོར་ལས་བསྟུན་གྲོས་ཡང་འབད་ནུག། གསོ་བའི་དྲུང་ཆེན་གྱིས་བཤད་མི་ནང་འབུ་ནད་མེན་པའི་ནད་གཞི་ཡོད་མི་ཚུ་དབང་པོ་སྐྱོན་ཅན་ཐོན་ནིའི་ཉེན་ཁ་ཆེ་སུ་ཡོད་ཟེར་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་འབད་མི་ཚུ་ཡང་གསོ་བའི་ཞབས་ཏོག་ཚུ་ཚད་གཅིག་ལས་བརྒལ་མེདཔ་ལས་འབུ་ནད་མེན་པའི་ནད་གཞི་ཐོབ་ནིའི་ཉེན་ཁ་ཡོད་ཟེར་ཨིན་མས། ནཱ་ལུ་ད་ཊེ་བཱལ་རེ་རེ་ཅེར་རེ་རེ་གུ་སྡོད་མི་རེ་རེ་སོ་སོ་སོ་མི་འདི་ག་ར་མི་ཨིན་པས། དེ་འབདཝ་ད་མི་འདི་ག་ར་ལཱ་སོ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 ་འབད་མི་མས་པ་ལགས། ཏེ་ང་བཅས་ཀྱིས་སྲུང་འདི་ཁོང་ལུ་སླབ། ཨ་ནི་སྦེ་འབདཝ་ད་ལུ་ད་ང་བཅས་ལུ་སིམ་པེ་ཐི་དགོ་ནི་ཟེར་མེན་པར་ཏེ་ཁོང་གིས་ང་བཅས་ཀྱི་སྐོར་ལས་ཨ་ཙི་ཙི་ཧ་གོ་སྟེ་འབད་རུང་ར་ད་ང་བཅས་ཕམ་རྒྱགས་ཟེར་ཡོད་སྨོ་ལགས། ཨ་ནི་བཟུམ་སྦེ་ཏེ་མི་ད་ལྟོ་གདོང་ཁར་ཐོན་མི་འདི་རེ་རེ་གཉིས་གཉིས་རྐྱངམ་ཅིག་མེན། དེ་སྦེ་རྒྱབ་ལུ་བཅུག་མི་འདི་སྟོང་ཕྲག་ལྷགཔ་སྦེ་འོང་། ཏེ་ཨ་ནི་འདི་ཚུ་ནང་ལུ་direct or indirect way ནང་སྦེ་ཆ་ཨ་ནི་ཧེལཔ་ཁོང་འདི་ཚུ་ནང་ཕན་ཐོགས་ནི་མས་པ་ལགས། Normally, people with mental health conditions have so many needs. Some of them can be སྤྱིར་བཏང་ལུ་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ཚུ་ལུ་དགོཔ་ལེ་ཤ་ཐོན་ནི་ཡོད། དགོཔ་ལ་ལུ་ཅིག་གསོ་བའི་ཁ་ཐུག་ལས་བྱིན་ཚུགས་རུང་ལ་ལུ་ཅིག་ལས་སྡེ་དང་ཡིག་ཚང་གཞན་ཚུ་ལས་ཨིན། དཔེར་ན་མི་ཚུ་དངུལ་འབྲེལ་གྱི་དགོས་མཁོ་དང་སྡོད་གནས་ཤེས་ཡོན་དང་དྲང་ཁྲིམས་ལཱ་གཡོག་གི་དགོས་མཁོ་ཚུ་ཡང་ཐོནམ་ཨིན། When it comes to people suffering from severe mental health conditions. གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འབུ་ནད་མེན་པའི་ནད་གཞི་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་ལྷན་ཁག་ལུ་དངུལ་ཀྲམ་ས་ཡ་40ལྷགཔ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ད་ང་བཅས་མ་བུའི་ནད་གཞི་སི་ཀི་རི་ནིང་འབད་ནི་འདི་ལུ་ལོ་18ལས་ཡན་ཆད་ག་ར་ང་བཅས་ཀྱིས་མ་བུའི་ནད་གཞི་ཁྲག་ཤུགས་ཡོད་ག་མེད་ག་དང་བུ་རམ་གྱི་ནད་གཞི་ཡོད་ག་མེད་ག་བརྟག་ཞིབ་འབད་ནི་གི་ཅིག་ཨ་ནི་ཨིན་ཞུ་ནི། འདི་ག་ར་ནང་ལུ་ང་བཅས་ཀྱི་ཧོང་ཏོ་ལས་གསོ་བའི་ལས་བྱེདཔ་འདི་ཚུ་གིས་བསླབ་བྱ་བྱིན་ནི་གི་ལས་རིམ་ཡོད་ཞུ་ནི། དེ་ལས་ནད་གཞི་འདི་ཚུ་ང་བཅས་ཀྱིས་ག་ཏེ་སྨན་ཁང་ནང་ལས་ཕར་དབྱེ་ཞིབ་འབད་དེ་གི་སྦེ་འདི་ལུ་ངོས་འཛིན་འབད་མི་འདི་ཚུ་ད་སྨན་བདུན་དེ་འཕྲོ་ལས་ང་བཅས་ཀྱིས་སྨན་གྱི་རིམ་པ་འདི་ཚུ་ག་ཅི་འབད་དགོཔ་ཨིན་ན་སྨན་གྱི་རིམ་པ་འདི་ཚུ་ང་བཅས་ཀྱིས་འགོ་བཙུགས་ནི་ཨིན། ལོ་ལྔའི་འཆར་གཞི་13པའི་ནང་འབྲུགཔ་ཚུ་གི་ནང་དུ་འཕྲོད་བསྟེན་ལྡན་པའི་མི་ཚེ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ས་ཡ་30ལྷགཔ་ཅིག་དང་འབུ་ནི་མེན་པའི་ནད་གཞི་ཚུ་དང་འབྲེལ་བའི་དཀའ་ངལ་སེལ་ཐབས་ལུ་དངུལ་ཀྲམ་ས་ཡ་120 དེ་ལས་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་དངུལ་ཀྲམ་ས་ཡ་130ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ཚོགས་མི་དང་གཅིག་ཁར་ཡུ་ཨེསི་གི་རྒྱལ་སྤྱིའི་གནམ་གཤིས་སྲིད་བྱུས་ཀྱི་གྲོས་སྟོན་པ་ཇོན་པོ་ཌི་སི་ཊར་དང་གཅིག་ཁར་མཇལ་འཕྲད་གནང་ནུག། ཏེ་དེ་སྒང་བློན་ཆེན་དང་གྲོས་སྟོན་པ་གཉིས་ཀྱིས་གནམ་གཤིས་འགྱུར་འགྲོས་དང་གནམ་གཤིས་དང་འབྲེལ་བའི་དཀའ་ངལ་སེལ་ནིའི་དོན་ལུ་རྒྱལ་སྤྱི་གི་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་ཡུ་ཨེསི་གི་འཛིན་སྐྱོང་དང་ཐོན་སྐྱེད་ཀྱི་དྲུང་ཆེན་ཧོམ་རི་ཅཱརཌ་ཝར་མ་དང་གཅིག་ཁར་ཡང་ཞལ་འཛོམས་ཚོགས་ཡོདཔ་ད། དེ་གི་སྐབས་ལུ་བློན་ཆེན་གྱིས་ནད་ཡམས་ཐོན་པའི་སྐབས་ཡུ་ཨེསི་གཞུང་གིས་འབྲུག་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། དེ་བཟུམ་སྦེ་འབྲུག་དང་ཡུ་ཨེསི་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་འོས་འབབ་ཡོད་མི་གི་གནད་དོན་ཚུ་གུ་ཡང་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་དཔལ་འབྱོར་གྲོས་འཛོམས་ཀྱི་གཙོ་འཛིན་དང་གཅིག་ཁར་ལུ་ཕྱད་དེ་གནམ་གཤིས་འགྱུར་བའི་གི་དཀའ་ངལ་སེལ་ནི་དང་ཡུན་བརྟན་གོང་འཕེལ་གཏང་ནི་དེ་ལས་ད་རེས་ནངས་པ་གི་འཕྲུལ་རིག་གསརཔ་ཚུ་གིས་སྟབས་མ་བདེཝ་བྱུང་མི་ཚུ་སེལ་ཐབས་སྒྲིག་ནི་གི་སྐོར་ལས་གསུང་གྲོས་གནང་ནུག། ཏེ་བློན་ཆེན་གྱིས་ཡུ་ཨེསི་གི་རྒྱལ་སྤྱིའི་དངུལ་རྩིས་གོང་འཕེལ་ལས་འཛིན་གྱི་འཐུས་མི་ཚུ་དང་གཅིག་ཁར་ཕྱད་དེ་འབྲུག་ལུ་དཔལ་འབྱོར་གོང་འཕེལ་གྱི་དོན་ལུ་མ་རྩ་གཞི་བཙུགས་ཀྱི་གོ་སྐབས་དང་སྒེར་སྡེ་གོང་འཕེལ་དེ་ལས་གཞི་རྟེན་མཁོ་ཆས་ཀྱི་ལས་འགུལ་ཚུ་གུ་གསུང་གྲོས་གནང་ཡོདཔ་ཨིན་མས། ཁ་ཙ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགསཔ་དང་འབྲེལ་ཕྱི་འབྲེལ་དང་ཕྱི་སྲིད་བློན་པོ་ཀྲི་ཨེན་གདུང་རྒྱལ་གྱིས་གོང་འཕེལ་འགྱོ་བའི་སྒང་ཡོད་མི་སྐོབས་སུ་ཅན་གྱི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཆ་ཁྱབ་ཀྱི་ལོ་ལྟར་ཞལ་འཛོམས་ཐེངས་23པ་ཚོགས་སར་ལུ་གྲལ་ཞུགས་གནང་ནུག། དེ་སྒང་བློན་པོ་གིས་གོང་འཕེལ་གྱི་མཉམ་རོགས་ཚུ་དང་འཛམ་གླིང་སྤྱི་ཚོགས་ཀྱི་ཧོངས་ལས་གོང་འཕེལ་འགྱོ་བའི་སྒང་ཡོད་མི་སྐོབས་སུ་ཅན་གྱི་རྒྱལ་ཁབ་ཚུ་ནང་སྟབས་མ་བདེཝ་ཚུ་སེལ་མི་ལུ་དགའ་ཚོར་ཡོད་ཟེར་གསུངས་ཡི། ཏེ་བློན་པོ་གིས་ཡུན་བརྟན་གོང་འཕེལ་གྱི་དོན་ལུ་མཉམ་རུབ་སྦེ་ལཱ་འབད་ནི་ནང་ལུ་གཙོ་བོ་བཏོན་དགོ་པའི་སྐོར་ལས་ཡང་གསུངས་གནང་ནུག། ད་རུང་བློན་པོ་གིས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ཐབས་ལུ་ལོ་10གྱི་ལས་འགུལ་གསརཔ་འདི་ཆ་འཇོག་འབད་དགོཔ་ཁག་ཆེ་བའི་སྐོར་ལས་ཡང་གསུངས་ནུག། ཏེ་བློན་པོ་གིས་གོང་འཕེལ་འགྱོ་བའི་སྒང་ཡོད་མི་ཚུ་གིས་བློན་པོ་གི་ལྷན་ཚོགས་ཀྱི་ཞལ་འཛོམས་ནང་ལུ་ཡང་གྲལ་ཁར་གཏོགས་གནང་ནུག། ད་རུང་བློན་པོ་གིས་གཟའ་ཕུར་བུ་ཚེས་པོར་ཅུ་གཱལ་གྱི་ཕྱི་འབྲེལ་བློན་པོ་དང་Asia and the Pacific European External Action Service ཟེར་མི་གི་གཙུག་སྡེ་གི་འཛིན་སྐྱོང་མདོ་ཆེན་ཧོམ་དང་གཅིག་ཁར་གསུང་གྲོས་ཚུ་གནང་ནུག། ཆེ་མཐོ་ཁྲིམས་ཀྱི་འདུན་ས་ལས་སྤ་རོ་ལས་མི་ཕ་ཇོ་དངོས་གྲུབ་དང་འབྲེལ་བའི་གི་རྩོད་གཞི་ཁག་40གི་འཁྲུན་ཆོད་གནང་ནུག། དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཕ་ཇོ་དངོས་གྲུབ་ཀྱི་གནད་དོན་འདི་ཚུ་གུ་ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་བའི་ཤུལ་ལུ་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ཀྱིས་དངུལ་ཀྲམ་ས་ཡ་ལས་བཅད་དེ་ཟླཝ་གསུམ་ལས་དྲུག་གི་བར་ན་དངུལ་འབྲེལ་གཙུག་སྡེ་དང་སྒེར་གྱི་མི་ངོམ་ཚུ་ལུ་བཏབ་དགོཔ་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཕ་ཇོ་དངོས་གྲུབ་ཟེར་ཏེ་མི་ངོམ་52དེ་ཅིག་གིས་དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཁྲུན་ཆོད་གནང་མི་དེ་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནུག། ཏེ་དུས་ཅི་སྤྱི་ཟླ་ལྔ་པའི་ནང་དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་ཕ་ཇོ་དངོས་གྲུབ་ལུ་ཚོང་འབྲེལ་གྱི་རྩོད་གཞི་29དང་གཞི་རྩོད་61གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དེ་ཅིག་གི་རྩིས་ལོག་བཏབ་དགོ་པའི་འཁྲུན་ཆོད་གནང་ཡི། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་དེ་ཡང་ན་ཧིང་སྤྱི་ཟླ་དགུ་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལས་ཕ་ཇོ་དངོས་གྲུབ་དང་འབྲེལ་བའི་རྩོད་གཞི་ཕྱེ་ནིའི་དོན་ལུ་བཀོད་ཁྱབ་བཀའ་རྒྱ་གནང་སྟེ་གཞི་བཙུགས་འབད་ནུག། དེ་འབདཝ་ལས་ཁྲིམས་ཁྲི་དེ་ནང་ལས་རྩོད་གཞི་ཁག་100ལྷགཔ་ཅིག་གུ་འཁྲུན་ཆོད་ཚུ་གནང་ཡོདཔ་ཨིན། ཏེ་གཞི་རྩོད་ནང་ལུ་ཕ་ཇོ་དངོས་གྲུབ་ཀྱིས་སྒེར་གྱི་མི་ངོམ་ལེ་ཤ་ཅིག་དང་དངུལ་འབྲེལ་གཙུག་སྡེ་ཚུ་ལུ་སྐྱིན་འགྲུལ་དང་བུ་ལོན་ཚུ་ཚུད་དེ་འདུག། དེ་དང་གཅིག་ཁར་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལ་བ་ཅིན་ཆེ་མཐོ་ཁྲིམས་ཀྱི་འདུན་སར་རྩོད་གཞི་ཁག་40མཐོ་གཏུགས་ཞུ་མི་ནང་ལས་རྩོད་གཞི་ཁག་12ཀྱི་འཁྲུན་ཆོད་དེ་ཧེ་མའི་འཁྲུན་ཆོད་ལུ་ར་ཆ་གནས་མཛད་དེ་ཡོདཔ་ད་རྩོད་གཞི་27གྱི་འཁྲུན་ཆོད་དེ་དུམ་གྲ་རེ་བསྒྱུར་བཅོས་འབད་ནུག། ཨིན་རུང་རྩོད་གཞི་གཅིག་མཐོ་གཏུགས་ཞུ་མི་དེ་གིས་ར་ཕྱིར་འཐེན་འབད་ཡོདཔ་ཨིན་མས། བསྒྱུར་བཅོས་དུམ་གྲ་རེ་མཛད་མི་རྩོད་གཞི་ཁག་27གྱི་གྲས་ཁར་རྩོད་གཞི་ཁག་བཞི་དེ་རྒྱུ་དངོས་ཉོ་ཚོང་འཐབ་མི་དང་གཞན་མི་ལྷག་ལུས་ཚུ་དངུལ་འབྲེལ་གཙུག་སྡེ་ནང་ལས་སྐྱིན་འགྲུལ་དང་འབྲེལ་བའི་རྩོད་གཞི་ཚུ་ཨིན་མས། ཏེ་ཧེ་མའི་གནས་སྐབས་ཀྱི་ཁྲིམས་ཁྲི་ནང་ལས་ཕ་ཇོ་དངོས་གྲུབ་ལུ་སྐྱིན་འགྲུལ་ལེན་མི་ཚུ་ཁོ་ར་གིས་བཏབ་ནི་དང་སྐྱིན་འགྲུལ་གྱི་སྐྱེད་དང་ཉེས་བྱ་ཚུ་དངུལ་ཁང་གི་འགོ་དཔོན་ཚུ་གིས་བཏབ་དགོ་པའི་བཀའ་རྒྱ་གནང་ནུག། ཨིན་རུང་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ཀྱིས་སྐྱིན་འགྲུལ་ལེན་མི་དང་དེ་གི་སྐྱེད་དང་ཉེས་བྱ་ཚུ་ཁོ་ར་གིས་བཏབ་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། དེ་གིས་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལས་དངུལ་ཁང་གི་འགོ་དཔོན་ཚུ་ལུ་སྐྱིན་འགྲུལ་གྱི་སྐྱེད་དང་ཉེས་བྱ་ཚུ་ཁོང་གིས་བཏབ་དགོཔ་སྦེ་མིན་འདུག་ཟེར་ཨིན་མས། ད་རུང་བརྡ་བརྒྱུད་དང་བརྒྱུད་འབྲེལ་དེ་ཕྲན་གྱིས་འབད་བ་ཅིན་འཕྲུལ་ཆས་དུམ་གྲ་རེ་བསྒྱུར་བཅོས་འབད་མི་ཚུ་ཡང་ཁྲིམས་ཀྱི་གཞི་རྩ་དང་འཁྲིལ་ཏེ་འབད་ཡི་ཟེར་ཨིན་མས། ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་དངུལ་ཁང་གི་བདག་སྐྱོང་ཚུ་གིས་ཁོང་འབྲེལ་བ་ཡོད་མི་འགོ་དཔོན་ཚུ་ལུ་སྐྱིན་འགྲུལ་གྱི་ལམ་ལུགས་དང་འཁྲིལ་ཏེ་དང་ལེན་འབད་དགོ་པའི་བཀའ་རྒྱ་གནང་ནུག། ཏེ་གནས་སྐབས་ཅིག་གི་ཁྲིམས་ཁྲིད་ཀྱིས་དངུལ་ཁང་ཚུ་གིས་ཕ་ཇོ་དངོས་གྲུབ་ཀྱི་རྒྱུ་དངོས་ཚུ་ད་རེས་ཀྱི་གནས་གོང་དང་འཁྲིལ་ཏེ་རིན་བསྡུར་འབད་དགོ་པའི་བཀའ་རྒྱ་གནང་ཡོད་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་རིན་བསྡུར་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ལམ་སྟོན་དང་འཁྲིལ་དགོ་པས་ཨིན་མས། དེ་དང་གཅིག་ཁར་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་གྱིས་ཕ་ཇོ་དངོས་གྲུབ་དང་འབྲེལ་བའི་གཞི་རྩོད་ཁག་བདུན་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡི་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་ཕ་ཇོ་དངོས་གྲུབ་དང་འབྲེལ་བའི་ཉེས་རྩོད་ཀྱི་འཁྲུན་ཆོད་ཚུ་ད་ལྟོ་མ་གནང་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཉིནམ་འབྲུག་པའི་ཕོ་སྐྱེས་ཅིག་རྒྱ་གར་གྱི་ཁྲོམ་ཇའི་སྒང་གི་ཨེམ་ཇི་རོཌ་ཟེར་ས་ལུ་ཉོ་ཚོང་རྐྱབ་སྡོད་པའི་གི་སྐབས་ལུ་མི་ངོ་མ་ཤེས་མི་བཞི་གིས་བཙན་ཁྲིད་འབད་ཡོདཔ་ཨིན་མས། ཏེ་བཙན་ཁྲིད་འབད་མི་ཚུ་གིས་ཕོ་སྐྱེས་དེ་ལས་དངུལ་ཀྲམ་ས་ཡ་གཅིག་དགོ་པས་སླབ་ནུག། ཇའི་སྒང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་དོགས་པ་ཅན་ཅིག་བཟུང་སྟེ་ཡོད་ཟེར་ཨིནམ་ད་འདི་དང་གཅིག་ཁར་ལུ་ཕོ་སྐྱེས་དེ་ཡང་སྲོག་སྐྱབས་འབད་ཚུགས་ཅི་ཟེར་ཨིན་མས། ད་རུང་འགག་སྡེ་གིས་བཀོད་མི་ནང་མི་བཙན་ཁྲིད་འབད་བའི་གི་གནད་དོན་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། ཏེ་དྲི་དཔྱད་འབད་བའི་སྐབས་ལུ་དོགས་པ་ཅན་ཕོ་སྐྱེས་དེ་གིས་ཁོ་རའི་གི་ཆ་རོགས་ཚུ་གི་མིང་བཏོན་ཡོདཔ་ད་ཆ་རོགས་ཚུ་འཚོལ་མ་ཐོབ་ཨིན་མས། འཕྲལ་ཁམས་ཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་ཅིག་འབད་མི་དང་འཁྲིལ་བ་ཅིན་སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཞག་ལམ་ཁར་སྡོད་དགོཔ་ཨིན་མས། དེ་ཡང་བཱས་ནང་འགྱོ་མི་འགྲུལ་པ་ཚུ་གིས་ཉེན་སྲུང་གི་དོན་ལུ་དང་ཡུན་རིངམོ་སྦེ་སྣུམ་འཁོར་བཏང་འགྱོ་དགོ་པའི་གི་དཀའ་ངལ་ཡོད་མི་དེ་སེལ་ནི་དེ་ལས་བཱས་ལྟ་རྟོག་འབད་ནི་གི་དོན་ལུ་ཨིན་མས། དྲོ་པ་ཆུ་ཚོད་5དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལུ་ལྷུན་རྩེ་ཁ་ཐུག་འགྱོ་མི་སྐྱེལ་འདྲེན་བཱས་དེ་གིས་ཉིནམ་གཅིག་ནང་ཀི་ལོ་མི་ཊར་400ལྷགཔ་ཅིག་བརྒལ་ཏེ་ལྷུན་རྩེ་ལྷོདཔ་སྦེ་བྱུང་ཡོད་མས། དེ་བཟུམ་སྦེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་གཞན་མི་བཱས་ཚུ་ཡང་ཞག་ལམ་ཁར་མ་སྡོད་པར་འགྱོ་ཡོད་མས། ཏེ་ད་རེས་རྒྱལ་ཁབ་ནང་བཱས་ནང་དུས་ཡུན་ཆུ་ཚོད་8ལས་བརྒལ་ཏེ་འགྱོ་མི་ས་གནས་ཁག་བརྒྱད་ཡོདཔ་ད་ས་གནས་དེ་ཚུ་ནང་བཱས་11དེ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧེ་མའི་ཟླཝ་ནང་བཱས་ཀྱི་ཇོ་བདག་ཚུ་དང་ཞལ་འཛོམས་ཅིག་ཚོགས་པའི་ཤུལ་སྤྱི་ཟླ་10པའི་སྤྱི་ཚེས་1ལས་གནས་སྟངས་དེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་ལམ་ཐག་རིངམོ་འགྱོ་བའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དེ་ལས་བཱས་ཚུ་ལྟ་རྟོག་འབད་ནི་ལཱ་ཁག་བཏང་དོ་ཡོད་ནི་དེ་གིས་བསྒྱུར་བཅོས་འབད་ཡི་ཟེར་ཨིན་མས། དེ་དང་གཅིག་ཁར་ད་རེས་ལམ་དང་སྣུམ་འཁོར་སོགས་དེ་བཏང་ནིའི་དོན་ལུ་བཱས་རེ་ནང་དེད་གཡོགཔ་གཉིས་དགོཔ་སྦེ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེད་གཡོགཔ་དང་བཱས་ཀྱི་ཇོ་བདག་ཚུ་གིས་ལམ་ལུགས་དེ་ལུ་མི་གནས་པས་ཟེར་ཨིན་མས། ཏེ་ཉིནམ་གཅིག་ནང་ལཱ་དུས་ཚོད་ཐེབས་འབད་དགོ་མི་དེ་ལུ་ལཱ་གཡོག་ལས་ཁུངས་དང་རྫོང་ཁག་དག་པ་ཅིག་གི་ས་གནས་ཀྱི་འགོ་ཁྲིདཔ་དེ་ལས་དེད་གཡོགཔ་ཚུ་གིས་ཡང་ཚ་གྱང་ཡོདཔ་སྦེ་བཤད་ནུག། འགྲུལ་པ་ཚུ་གིས་སླབ་མི་ནང་ཐབས་ལམ་གསརཔ་བཏོན་མི་དེ་གིས་འགྲུལ་པ་ཚུ་གི་ཉེན་སྲུང་འབད་ཚུགས་ནི་མས་ཟེར་ཨིན་རུང་མི་ལ་ལུ་ཅིག་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། ང་བཅས་དྲོ་པ་ཆུ་ཚོད་6ལས་འགོ་བཙུགས་ཕྱི་རུ་ཆུ་ཚོད་9དང་10དེ་ཅིག་ཁར་ལྷོད་འོང་། ཏེ་ཉིནམ་གཅིག་ནང་ལྷོད་དགོ་པའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་སྟེ་དེ་གིས་འགྲུལ་པ་ཚུ་ལུ་ཉེན་ཁ་འདུག། དེ་གིས་སྦེ་ཉིནམ་གཉིས་ནང་ལྷོདཔ་སྦེ་བཟོ་ད་པ་ཅིན་ཉེན་ཁ་མི་འོང་ནི་མས། ཊུ་ཌེསི་ར་ལེགས་ཤོམ་མཐོངམ་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ཨེབ་རི་ཊའིམ་ཨར་ཇེན་སི་ར་ཐོནམ་མས་ལགས། དེ་འབདཝ་ད་ང་བཅས་ plan ahead before you go to one day bus ལགས། སོ་ང་བཅས་ཀྱིས་ཊུ་ཌེསི་ནང་འགྱོ་བ་ཅིན་ང་བཅས་རིསཀ་འདི་ཀེར་འབད་དགོ་པས་ལགས། ཧེལཐ་འདི་པྲ་ཡོ་རི་ཊའིཛ་འབད་དགོ་པས་ཟེར་ཞུ་ནི་ལགས། བེཌ་ཨེག་སི་ཌེནཊ་འདི་ཚུ་ཧེ་པེན་མ་འབད་བ་ཅིན་འདི་སླབ་ནི་མིན་འདུག་ལགས། ཏེ་ཨ་ནི་བཟུམ་ཧེ་པེན་འབད་བ་ཅིན་རང་རྐྱངམ་ཅིག་མེན་མས་པ་ལགས། ཧ་ལམ་ཅིག་ལུ་གནོད་སྐྱོན་འབྱུང་ནི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ད་ཨ་ཙི་ཙི་ད་ཊུ་ཌེསི་ད་བཟོ་ནི་ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ད་ང་བཅས་ལུ་ཉིནམ་གཅིག་སྦེ་ར་སྟབས་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཕུན་ཚོགས་གླིང་སྡོད་པ་ཅིན་ཏེ་ཁར་ཆ་གི་དཀའ་ངལ་བྱུངམ་མས་སྨོ་ལགས། ཏེ་ལ་ལུ་ངོ་ཤེས་མེད་ཁྱིམ་སྡོད་སའི་ས་གོ་མེད་འབད་ནི་དེ་གིས། གཉིས་ཆ་ར་ཕན་པ་དང་གནོད་པ་ཡོད་ཟེར་ཞུ་ནི། གནོད་པ་དང་པ་ཕན་པ་དང་པ་འདི་ཏེ་དོ་ཁོང་ཨ་པ་ཨར་ཇེནཊ་ཨིན་མི་འདི་ཚུ་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་བཟོ་མས། ཏེ་མ་བཏུབ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ད་ཁོ་ར་གི་ང་བཅས་ར་ལའིཕ་གི་རིསཀ་ཟེར་ང་བཅས་ཀྱི་རང་གི་ཨ་ནི་མི་ཚེ་ཨ་ནི་ག་ཅི་ར་ལའིཕ་རང་གི་མི་ཚེ་གི་ཨ་ནི་ཅིག་ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌ་རའི་བར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། དེ་འབདཝ་ད་ཌའི་རེཀཊ་བཱས་ར་དྲག་པས་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དོན་ལས་འདི་ཁར་ཆ་མངམ་མ་འགྱོ་བ་ལུ་ཨ་ནི་འབདཝ་ད་ཌའི་རེཀཊ་བཱས་ར་དགའ་ཡི་ལགས། རོགས་པེ་སེན་ཇར་ཚུ་གསུངམ་མས་ཌའི་རེཀཊ་བཱས་ཡོད་པ་ཅིན་སྟབས་བདེ་ཟེར། ད་ཌའི་རེཀཊ་བཱས་མེད་ཉིནམ་གཉིས་གཉིས་རེ་ཨ་ནི་བཟུམ་བཟོ་བ་ཅིན་ཧེ་མ་བཟུམ་བཟོ་བ་ཅིན་ཏེ་ད་རོགས་ག་ར་གཡུས་ཁའི་མི་ཙང་ཙང་མས་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བཱས་ཀྱི་ཇོ་བདག་ཚུ་གིས་གཞུང་ལུ་ལམ་ལུགས་འདི་ཨ་རྟག་ག་ཨིནམ་སྦེ་བཟོ་དགོ་པའི་ཞུ་བ་འབད་ནུག་ཟེར་ཨིན་མས། འདི་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་གནད་དོན་འདི་གུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རིས་འགོ་འདྲེན་འཐབ་པའི་བསྒང་ཡོད་མི་BOB་Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རིས་སྤ་རོ་ལུ་སྦེ་སྤ་རོ་FC དང་RTC་FC གི་བར་ན་རྩེད་ཡོདཔ་ཨིན། དེ་སྒང་སྤ་རོ་FC གིས་གོལ་4་བཙུགས་ཏེ་ཡོདཔ་ད་RTC་FC གིས་གོལ་3་བཙུགས་ནུག། ཏེ་སྤ་རོ་FC གི་ཤུལ་མ་གི་རྩེད་འགྲན་འདི་BFF Academy FC དང་གཅིག་ཁར་ལུ་ཨིནམ་ད་དེ་ནང་ལས་རྒྱལ་བ་ཅིན་BOB་Bhutan Premier League གི་རྐང་རྩེད་འགྲན་བསྡུར་ནང་ལས་ཨང་དང་པ་ཐོན་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ལྟ་བཤལ་ལས་ཁུངས་ཀྱིས་འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལུ་འགྲུལ་འཕྲིན་རིམ་ལུགས་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཟོ་ནུག། འབྲུག་ལུ་འབུ་ཉེན་མེད་པའི་ནད་གཞི་ཚུ་བཀག་ནིའི་དོན་ལུ་བཀོད་ཁྱབ་བརྡ་སྤྲོད་ཚུ་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་ཨིན་མས། སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཞག་ལམ་ཁར་སྡོད་དགོཔ་ཨིན་མས། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པའི་26། གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི། དམག་དཔོན་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལམ་ཐག་རིང་ས་ལུ་འགྲོ་འགྲུལ་འབད་ནི་དང་རབ་གནས་འབད་ནི། དེ་ལས་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི། གསོན་གཤིན་གྱི་མོ་རྩིས་བཏབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་27གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་གྲངས་གསོག་ཡོན་སྒོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ལུ་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་ 1ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོར་ཁར་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་རྐྱངམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ཏེ་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གི་ར་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རེས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙང་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་ཡོན་12པ་མཐར་འཁྱོལ་མི་གི་མི་ངོམ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99དེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙང་ར་ཡོད་ཟེར་ཞུ་ནི་སྦེ་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མི་ག། དེ་ལས་གཞན་ག་ཅི་ར་གསུང་ནི་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནཱ་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅིག་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་དུས་ཚོད་ཀྱི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ཨེ་ཌུ་ཀེར་གྱི་ལས་སྡེ་གིས་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་0%གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ལུ་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་རྒྱུས་ལོན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3Dགི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་ཏེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ། ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3Dགི་རྒྱུས་ལོན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གི་ཨའི་བེསི་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་ 3D ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D ཟེརཝ་ད་ལུ་ཏེ་མི་གིས་ང་བཅས་ཀྱིས་ཏེ་རྒྱུན་ལྡན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔཊ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེཀ་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེཀ་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕཊ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་སྦེ་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕཊ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བྱེད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤརཝ་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བྱེད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D་ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བེསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས་ལགས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པས་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེཀ་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེཀ་ཊར་འདི་ཚུ་ཌི་ཛའིན་འབད་དགོ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེཀ་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱི་དོན་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱི་དོན་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ་ལའིཀ་ཨ་ནི་ད་ཀེ་རེཀ་ཊར་གིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབདཝ་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་ལྟད་མོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་སྣང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀོམ་པོ་ཟི་ཤཱན་ནང་ཨིན། ད་ཀོམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེཀ་ཊར་ཨེ་ནི་མེ་ཤཱན་དང་དེ་ལས་BG་འདི་གཅིག་ཁར་འབག་སྦེ་གཉིས་སྦེ་མཐོང་སྣང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀོམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་ཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལས་ཕར་ཚུད་དེ་ཨ་ནི་སྦེ་ང་བཅས་བཟོ་ནི་མེན་པས་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་བའི་གི་མཐའ་མ་ལུ་ཏེ་ཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་འབྲེལ་བའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་འདི་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མས་ལགས། ཁོང་པར་འབྲི་ནི་དང་དེ་ལས་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་འབྲི་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ། ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད། ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་ལུ་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁ་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁ་མཁས་མཆོག་འདི་ཚུ་ཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁ་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁ་དང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མས་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མས་པ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་གི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ ལྷབ་སྦྱང་འབད་ས་གི་ས་གོ་ཅིག་དང་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱོང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིསི་ཁོང་གི་གཏམ་དང་ཏེ་སྔོན་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་བལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་བཟོ་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་བཟོ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་དཔྱེ་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱོང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ཏེ་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གི་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ཨ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གི་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་དཔྱེ་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིསི་གི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱི་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁ་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་ཨིན་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ ཏེ་གྲ་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོན་མི་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་8པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་60། བཤད་གྲྭ་ཁག་21ལུ་དངུལ་ཀྲམ་འབུམ་བཞི་དང་སྟོང་ཕྲག་20། སྒྲུབ་སྡེ་ཁག་34ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་40། སྤུངས་རྫོང་དབྱར་གཞུང་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་སྟོང་ཕྲག་60། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་1། ལུང་བསྟན་ཕུག་བསྟན་སྲུང་དམག་སྡེ་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་འབུམ་ལྔ། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་1། ཡོངས་བསྡོམས་དངུལ་ཀྲམ་འབུམ་46 དང་བརྒྱད་ཁྲི་ཐམ་པ་གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་བྱ་ཁྱུང་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་ལོ་བསྟར་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1028126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564000གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་My RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347དང་336726ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་མི་ཚེ་འདི་བདེ་ཉམས་དང་མཐར་འཁྱོལ་ཅན་ཅིག་སྦེ་སྐྱོང་དགོ་པ་ཅིན་ཁྱོད་ལུ་ངེས་པར་མཁོ་བའི་ཟིམ་ཊ་ཨོ་ཊོ་མོ་བཱའིལ་ལས་ཐོབ་པའི་སྣུམ་འཁོར་འདི་ཚུ་ཨིན། ཟིམ་ཊ་ཨོ་ཊོ་མོ་བཱའིལ་ནང་ལས་ཐོབ་པའི་ཊེ་ལིང་ཇིམ་ནི་དང་གརེནཌ་བི་ཊ་ར་ཟེར་བའི་སྣུམ་འཁོར་གསརཔ་ཚུ་ཁྲོམ་ལམ་གྱིས་མ་ཚད་གཞན་འཁོར་ལམ་ག་བཟུམ་ཅིག་ནང་ལས་ཕར་བཏང་དགོ་རུང་སྟབས་བདེ་ཏོག་ཏོ་ཡོད་པའི་ཁར་ཁྱོད་ར་མནོ་བའི་ས་ཁར་ལྷོད་ཚུགས་པའི་འཇོན་ཐང་ཡོདཔ་ཨིན། ཁྱོད་རའི་རེ་འདོད་དང་བསྟུན་པའི་སྣུམ་འཁོར་འདི་གི་ཚོས་གཞི་ཚུ་ཡང་མིག་ཁར་མཛེས་པའི་ཁར་ཡིད་ཁར་འོང་ཏོག་ཏོ་ཙང་ཙ་ར་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྟ་བཤལ་ལས་ཁུངས་ཀྱིས་འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལུ་འགྲུལ་འཕྲིན་རིམ་ལུགས་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཟོ་ནུག། འབྲུག་ལུ་འབུ་ཉེན་མེད་པའི་གི་ནད་གཞི་ཚུ་བཀག་ནིའི་དོན་ལུ་བཀོད་ཁྱབ་བརྡ་འཕྲིན་ཚུ་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་ཨིན་མས། སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཤར་ལམ་ཁར་སྡོད་དགོཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ལྟ་སྐོར་གྱི་ལས་རིམ་ཚུ་ཁོང་རའི་གདམ་ཁ་དང་བསྟུན་ལཱ་འགོ་སྒྲིག་ཚུགས་ནི་ཨིན་མས། དེ་ཡང་ལྟ་བཤལ་ལས་སྡེ་དང་ལྟ་བཤལ་པའི་གི་ཞབས་ཏོག་ཚུ་ཡར་དྲག་གཏང་ཐབས་ལུ་ལྟ་བཤལ་ལས་ཁུངས་ཀྱིས་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་འགྲུལ་འཕྲིན་རིམ་ལུགས་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཟོ་ནུག། ཏེ་ད་རེས་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་སྒོ་འབྱེད་འབད་ཡོད་མི་རིམ་ལུགས་འདི་གིས་ལྟ་བཤལཔ་ཆ་ཁྱབ་ལུ་ཁོང་རའི་གི་ལཱ་འགོ་ཚུ་བརྩམ་ནི་ལུ་ཕན་ཐོགས་ནི་ཨིན་མས། One, two, three ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ལྟ་བཤལཔ་ཚུ་ཁོང་ར་འབྲུག་ལུ་མ་འོང་པའི་ཧེ་མ་འགྲུལ་འཕྲིན་རིམ་ལུགས་འདི་ཕབ་ལེན་འབད་ཞིནམ་ལས་ཁོང་རའི་ལྟ་བཤལ་གྱི་ལས་རིམ་ཚུ་ལཱ་འགོ་སྒྲིག་ནང་འཁོད་ཀྱི་ཞབས་ཏོག་བྱིན་མི་ཚུ་དང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཁོང་རའི་ཉམས་མྱོང་ཚུ་ཡང་བཤད་ཚུགས་ཟེར་ཨིན་མས། འགྲུལ་འཕྲིན་iOS་དང་ཨེན་ཌོརོའིཌ་གཉིས་ཆ་ར་ནང་ཕབ་ལེན་འབད་བཏུབ་མི་རིམ་ལུགས་འདི་ནང་ལས་འབྲུག་གི་རྫོང་ཁག་མ་འདྲཝ་ཚུ་དང་དམིགས་བསལ་གྱི་ལས་རིམ་ཚུ་དེ་ལས་ས་གནས་ཁག་གི་བཞེས་སྒོ་དང་དུས་སྟོན་ལྟ་བཤལ་ལས་སྡེ་དང་ལམ་སྟོན་པ་ཟ་ཁང་དང་ཡུན་བརྟན་གོང་འཕེལ་གྱི་འཐུས་ཚུ་གི་སྐོར་ལས་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ལྟ་བཤལ་ལས་ཁུངས་ནང་ལས་ལྟ་བཤལ་འགོ་དཔོན་སྐལ་བཟང་ཆོས་སྒྲོན་གྱིས་སླབ་མིའི་ནང་རིམ་ལུགས་འདི་ནང་འགྲུལ་རྒྱུན་སྦེ་གནམ་གཤིས་སྔོན་བརྡ་དང་ཏི་རུ་སྤྲོད་ལེན་དེ་ལས་སབ་ཁྲ་ལ་སོགས་པའི་ཁྱད་ཆོས་ཚུ་ཡང་བཙུགས་ཟེར་བཤད་ཅི། ད་རུང་མོ་གིས་སླབ་མིའི་ནང་ཟ་ཁང་དང་ལྟ་བཤལ་ལས་སྡེ་ཚུ་གིས་རིམ་ལུགས་འདི་ནང་ལས་ཁོང་རའི་ལེགས་ཉེས་ཀྱི་ཚད་གཞི་ཚུ་བལྟ་ཚུགས་ནི་ཨིནམ་ད་ལྟ་བཤལ་ལས་སྡེ་ཚུ་གིས་ལམ་སྟོན་པ་ཚུ་ཡང་ཁོང་རའི་ཚད་གཞི་དང་ཉམས་མྱོང་ཚུ་གུ་གཞི་བཞག་སྟེ་གདམ་ཁ་རྐྱབ་ཚུགས་ཟེར་ཨིན་མས། ཏེ་རིམ་ལུགས་འདི་གིས་མ་དོ་བར་ལས་ཁུངས་ཀྱིས་ལྟ་བཤལ་དང་འབྲེལ་བའི་ལས་སྡེ་ཚུ་གི་དོན་ལས་ཡོངས་འབྲེལ་ཛུམ་གྱི་མཐུན་རྐྱེན་ལྟ་བཤལ་འཛོམས་འདུ་ཟེར་མི་འདི་ཡང་སྒོ་འབྱེད་འབད་ཡི། མཐུན་རྐྱེན་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཁོང་རའི་ཚ་གྱང་དང་གྲོས་འདེབས་ཚུ་ཡོངས་འབྲེལ་ནང་ཡོད་པའི་འབྲི་ཤོག་ཅིག་ནང་སྦེ་བཀོད་ཚུགས་ནི་ཨིནམ་ད་འདི་ཡང་ཟླ་རིམ་བཞིན་དུ་ཛུམ་ནང་ཞལ་འཛོམས་ཚོགས་པའི་སྐབས་བསྟུན་གྲོས་འབད་ནི་ཨིན་མས། མདོ་ཆེན་གྱིས་ལས་རིམ་འདི་ཚུ་ཡང་འབྲུག་ལུ་ལྟ་བཤལ་གྱི་ལས་རིམ་ཚུ་ཡར་དྲག་བཏང་སྟེ་ལྟ་བཤལཔ་ཚུ་འོང་དགོ་མནོ་སི་སི་བཟོ་ནི་དང་འོང་འབབ་ཡར་སེང་འབད་ནིའི་དོན་ལུ་ཨིན་ཟེར་བཤད་ཅི། ཏེ་དུས་ཅི་སྤྱི་ཟླ་དང་པ་ལས་སྤྱི་ཟླ་བདུན་པ་ཚུན་ཚོད་འབྲུག་ལུ་ལྟ་བཤལཔ་78,000ལྷགཔ་ཅིག་འོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྟ་བཤལ་ལས་ཁུངས་ཀྱིས་མི་ངོམ་གཉིས་ཀྱིས་ལྟ་བཤལ་ལས་སྡེ་ལུ་བརྩོན་ཤུགས་བསྐྱེད་དེ་ཕྱག་ཞུ་བའི་ངོས་འཛིན་ལུ་The Believer ཟེར་བའི་གི་གཟེངས་བསྟོད་འདི་བྱིན་ཡོདཔ་ཨིན། ཏེ་ལས་ཁུངས་དང་འཁྲིལཝ་ད་ལུ་གཟེངས་བསྟོད་འདི་ཡང་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ཉམས་སྲུང་དང་ཡར་དྲག་གཏང་ནི་ལུ་ཕྱག་ཕྱིད་གང་དྲག་ཞུ་བའི་བརྡ་མཚོན་ཨིན་ཟེར་བཤད་ཅི། གཟེངས་བསྟོད་ཐོབ་མི་གཉིས་ཀྱི་གྲས་ལས་གཅིག་ལྟ་བཤལ་ལམ་སྟོན་པ་དང་རང་བཞིན་གནས་སྟངས་ཉམས་སྲུང་ལུ་གཙོ་བོ་བཏོན་མི་མགོན་པོ་ཨིན་མས། ཁོ་གིས་ཧེ་མའི་ལོ་26གི་རིང་ལྟ་བཤལཔ་ཚུ་འགྱོ་སའི་ས་གོ་ཚུ་ནང་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་ནུག། ཁོ་གིས་ཁ་ཙ་ཁ་ཉིནམ་ཅིག་ལས་གཟའ་ཉིམ་ཨ་རྟག་ར་ཕྱགས་སྙིགས་ཚུ་འཐུ་སྟེ་ཉིནམ་94གི་རིང་རྫོང་ཁག་20ནང་ཡོད་པའི་རྫོང་22དང་དུར་ཁྲོད་19ནང་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ད་རེས་ང་བཅས་ལྟ་བཤལ་ལས་ཁུངས་ཀྱིས་ང་ལུ་ གཏང་མ་ཅིག་གནང་བ་དང་ང་བཅས་འཛམ་གླིང་ཝརལཌ་ཊུ་རི་ཛིམ་ཌེ་ནང་ལུ་གཏང་མ་ཅིག་གནང་བ་གནམ་མེད་ས་མེད་དགའ་ཟེར་ཞུ་ནི་ལགས། དེ་གི་ད་ལུ་ད་ད་ལས་ཕར་འབད་དེ་འབད་རུང་ད་འཕྲོ་མཐུད་དེ་ར་ད་ང་ར་གིས་འབདཝ་མ་ཚད་ད་ང་བཅས་ཊུ་རི་ཛིམ་གྱི་ཨ་ལུ་ཚུ་ལུ་ལགས་གའིཌ་གསརཔ་ཚུ་ལུ་ཁོང་ལས་ག་དེ་དྲག་དྲག་ལེགས་ཤོམ་སྦེ་ཞུ་ཞིནམ་ལས་འབད་བཅུག་གེ་ཟེར་ཞུ་ནི་ལགས། གཟེངས་བསྟོད་ཐོབ་མི་གཞན་མི་འདི་ལྟ་བཤལ་ལས་ཁུངས་ཀྱི་ལྟ་བཤལ་གཙོ་འཛིན་འགོ་དཔོན་ཕུན་ཚོགས་རྒྱལ་མཚན་ཨིན་མས། ཁོ་གིས་ལོ་19གི་རིང་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ལུ་ཕྱག་ཞུ་ཡོདཔ་ད་ལཱ་གཡོགཔ་གཞན་མི་ཚུ་ལུ་ལམ་སྟོན་དང་བསླབ་བྱ་བྱིན་ཏེ་ཕྱག་ཞུ་བའི་ངོས་འཛིན་ལུ་གཟེངས་བསྟོད་འདི་བྱིན་ནུག། ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ཁོ་གི་ལཱ་འདི་གིས་རྒྱལ་ཁབ་ནང་ལྟ་བཤལ་ལས་སྡེ་ཡར་དྲག་བཏང་མ་ཚད་ལས་ཁུངས་ནང་ལུ་གྲོགས་རམ་དང་རྒྱབ་སྐྱོར་མཉམ་རུབ་དང་འབྲེལ་བ་ཡར་དྲག་གི་སྲོལ་ཚུ་ལེགས་ཤོམ་བཟོ་སྟེ་ཡོད་ཟེར་ཨིན་མས། ངོས་འཛིན་འབད་དགོ་མི་འདི་ཁོང་ར་གིས་ད་ལྟོ་ཚུན་ཚོད་རོགས་ལྟ་བཤལ་གྱི་ནང་ལུ་གནམ་མེད་ས་མེད་ཕྱག་ལཱ་ལེགས་ཤོམ་གནང་། དེ་ལས་འབྲུག་རྒྱལ་ཁབ་ལུ་ཕན་སྦོམ་སྦེ་ཐོགས་ནི་འདི་གིས་འདི་ངོས་འཛིན་དེ་སྦེ་ང་བཅས་ཀྱིས་བྱིན་ཡི་ཟེར་ཞུ་ནི། ཏེ་འདི་ནང་ལུ་བྱིན་དགོ་མི་དམིགས་ཡུལ་ངོ་མ་འདི་ར་ད་ད་ལས་ཕར་འབད་དེ་ར་འབད་རུང་ཁོང་གིས་ལཱ་ཤུགས་བཏོན་ཏེ་གིས་སྦེ་འབད་ནི་གི་རེ་བ་དང་དེ་ལས་ད་ལས་ཕར་འབད་དེ་ར་འབད་རུང་དེ་བཟུམ་གྱི་ལཱ་ལེགས་ཤོམ་ཁོང་ད་རུང་ཧེང་སྐལ་འབད་བཅུག་ཟེར་ང་བཅས་རེ་བ་བསྐྱེད་དེ་གིས་སྦེ་ཏེ་བི་ལི་ཝརསི་ངོས་འཛིན་བི་ལི་ཝརསི་ཨེ་ཝརཌ་འདི་ཁོང་ལུ་དེ་སྦེ་ཅིག་ང་བཅས་ལས་ཁུངས་ཀྱི་ཁ་ཐུག་བྱིན་ཡི་ཟེར་ཞུ་ནི་ཨིན། ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་གིས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་བཅུག་ནིའི་དོན་ལུ་ལྟ་བཤལ་ལས་ཁུངས་ཀྱིས་ད་བི་ལི་ཝརསི་ཟེར་མི་གཟེངས་བསྟོད་འདི་ཟླ་རིམ་བཞིན་དུ་བྱིན་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འཛམ་གླིང་ལྟ་བཤལ་གྱི་ཉིནམ་འདི་བྱ་ཡུལ་སྒང་ལུ་ཡང་བརྩི་སྲུང་འབད་ཡོདཔ་ད་དེ་སྒང་འབྲུག་དང་རྒྱ་གར་གྱི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་རྒྱ་གར་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་བརྩིས་ཏེ་མཐུན་ལམ་སྒྲིང་སྒྲི་སྦེ་ར་ཡོད་ཟེར་མས། ཉིནམ་བརྩི་སྲུང་འདི་ཡང་རྒྱལ་ཁབ་གཉིས་ཀྱི་མཐུན་ལམ་དང་ཡུན་བརྟན་ལྟ་བཤལ་ཡར་དྲག་གཏང་ནིའི་དོན་ལུ་བྱ་ཡུལ་སྒང་ལས་ལྟ་བཤལ་ལས་སྡེ་གཉིས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གིས་འབྲུག་ལུ་འབུ་ཉེན་མེད་པའི་ནད་གཞི་ཚུ་བཀག་ནིའི་དོན་ལུ་བཀོད་ཁྱབ་བརྡ་སྤྲོད་ཚུ་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་སྦེ་བཤདཔ་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་འབུ་ཉེན་མེད་པའི་གི་ནད་གཞི་ཚུ་ཨིནམ་སྦེ་བཀོད་ནུག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་རྒྱལ་ཁབ་ནང་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་70ལྷགཔ་ཅིག་འབུ་ཉེན་མེད་པའི་གི་ནད་གཞི་ཚུ་ཨིནམ་ད་དེ་ནང་ལས་བརྒྱ་ཆ་23ལྷགཔ་ཅིག་སྐྱེས་ལོ་60མ་ལངམ་ལས་ཤི་མི་ཚུ་ཨིན་མས། Commitment to addressing one of the most urgent health challenges. འབུ་ཉེན་མེད་པའི་ནད་གཞི་ཚུའི་ཉེན་ཁ་མར་ཕབ་ཀྱི་དོན་ལས་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གིས་མི་སྡེ་ལས་ཚོགས་དང་ཤེས་ཡོན་ལས་སྡེ་དེ་ལས་གཞུང་གི་ཡིག་ཚང་དང་འབྲེལ་བ་ཡོད་པའི་ལས་སྡེ་20དེ་ཅིག་ལུ་ཉིནམ་གཉིས་ཀྱི་རིང་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཞལ་འཛོམས་འདི་ནང་ལས་ཐོབ་མི་རྒྱབ་གནོན་དང་གྲོས་འདེབས་ཚུ་འབུ་ཉེན་མེད་པའི་ནད་གཞི་བཀག་ཐབས་དང་ཚོད་འཛིན་གྱི་དོན་ལུ་སྤྱི་ལོ་2025ལས་2030གི་བར་ན་རྒྱལ་ཡོངས་ལས་སྡེ་སྤྱི་བསྡོམས་ཀྱི་བརྡ་ལན་འཆར་གཞི་བརྩམ་ནི་ནང་ཁག་ཆེ་ཟེར་ཨིན་མས། རྒྱལ་ཡོངས་ལས་སྡེ་སྤྱི་བསྡོམས་ཀྱི་བརྡ་ལན་འཆར་གཞི་མཇུག་འདི་ར་སྤྱི་ལོ་2015ལས་2020གི་བར་ན་བཟོ་ཡོདཔ་ད་འཆར་གཞི་འདི་ལོ་ལྔ་ལྔ་གི་བར་ན་བསྐྱར་ཞིབ་འབད་དགོཔ་ཨིན་མས། ལྷན་ཁག་གིས་བཀོད་མི་ནང་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་རྒྱལ་ཁབ་ནང་འབུ་ནད་མེན་པའི་ནད་གཞི་བཀག་ནི་དང་འཛིན་སྐྱོང་འཐབ་ནིའི་དོན་ལུ་ནད་གཞི་དེ་ཚུ་དང་འབྲེལ་བའི་སྟབས་མ་བདེཝ་ཚུ་ཧ་གོ་ཚུགས་པས་ཟེར་ཨིན་མས། གསོ་བའི་དྲུང་ཆེན་སྤེན་པ་དབང་ཕྱུག་གིས་སླབ་མི་ནང་ཧེ་མའི་ལོ་10ནང་འབྲུག་ལུ་འབུ་ནད་མེན་པའི་ནད་གཞི་ཐོབ་མི་ཡར་སེང་འགྱོ་སྟེ་ཡོད་ཟེར་ཨིནམ་ད་དེ་ཡང་གསོ་བའི་ཞིབ་འཇུག་དང་འཁྲིལ་བ་ཅིན་སྤྱི་ལོ་2019ལུ་ཁྲག་ནང་གུ་རམ་གྱི་ཚད་མཐོ་སུ་ཡོད་མི་དེ་བརྒྱ་ཆ་2འབད་ས་ལས་སྤྱི་ལོ་2024ལུ་བརྒྱ་ཆ་6མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། And there are very, very risk factors which དེ་ཚུ་ཡར་སེང་འགྱོ་མི་གི་རྒྱུ་རྐྱེན་ལེ་ཤ་ཡོད། དེ་ཡང་མཐོ་ཤོས་ར་ཏམ་ཁུ་ཐོན་སྐྱེད་ཚུ་དང་ཆང་དེ་ལས་ལུས་སྦྱོང་མ་འབད་མི་ཚྭ་དང་གུ་རམ་ཚད་ལས་བརྒལ་བཟའ་མི་ཚུ་ཨིན། དེ་ཚུ་གིས་གུ་རམ་གྱི་ནད་དང་ཁྲག་ཤུགས་དེ་ལས་དོན་ཧིང་དང་འབྲེལ་བའི་ན་ཚ་དང་ཀེན་སར་ཚུ་ཐོབ་ཨིན། ང་བཅས་རའི་ན་གཞོན་དང་མི་སེར་ཚུ་ལུ་ན་ཚ་དེ་ཚུ་ཐོབ་མ་བཅུག་ནིའི་དོན་ལས་གསོ་བའི་བརྡ་སྤྲོད་ལེ་ཤ་འབད་དགོཔ་ལས་ལས་སྡེ་སྤྱི་བསྡོམས་ཀྱི་མཉམ་འབྲེལ་ལས་རིམ་ཚུ་འབད་དགོཔ་འདུག། We need to do a lot of health advocacy. ད་རུང་ཞལ་འཛོམས་འདི་ནང་དབང་པོ་སྐྱོན་ཅན་དང་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཐབས་ལུ་མཉམ་འབྲེལ་འབད་ནིའི་སྐོར་ལས་བསྟུན་གྲོས་ཡང་འབད་ནུག། གསོ་བའི་དྲུང་ཆེན་གྱིས་བཤད་མི་ནང་འབུ་ནད་མེན་པའི་ནད་གཞི་ཡོད་མི་ཚུ་དབང་པོ་སྐྱོན་ཅན་ཐོན་ནིའི་ཉེན་ཁ་ཆེ་སུ་ཡོད་ཟེར་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་འབད་མི་ཚུ་ཡང་གསོ་བའི་ཞབས་ཏོག་ཚུ་ཚད་གཅིག་ལས་བརྒལ་མེདཔ་ལས་འབུ་ནད་མེན་པའི་ནད་གཞི་ཐོབ་ནིའི་ཉེན་ཁ་ཡོད་ཟེར་ཨིན་མས། ནཱ་ལུ་ད་ཊེ་བཱལ་རེ་རེ་ཅེར་རེ་རེ་གུ་སྡོད་མི་རེ་རེ་སོ་སོ་སོ་མི་འདི་ག་ར་མི་ཨིན་པས། དེ་འབདཝ་ད་མི་འདི་ག་ར་ལཱ་སོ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 ་འབད་མི་མེན་པ་ལགས། ཏེ་ང་བཅས་ཀྱིས་སྲུང་འདི་ཁོང་ལུ་སླབ། ཨ་ནི་སྦེ་འབདཝ་ད་ལུ་ད་ང་བཅས་ལུ་སིམ་པེ་ཐི་དགོ་ནི་ཟེར་མེན་པར་ཏེ་ཁོང་གིས་ང་བཅས་ཀྱི་སྐོར་ལས་ཨ་ཙི་ཙི་ཧ་གོ་སྟེ་འབད་རུང་ར་ད་ང་བཅས་ཕམ་རྒྱགས་ཟེར་ཡོད་སྨོ་ལགས། ཨ་ནི་བཟུམ་མའི་དེ་མི་ད་ལྟོ་གདོང་ཁར་ཐོན་མི་འདི་རེ་རེ་གཉིས་གཉིས་རྐྱངམ་ཅིག་མེན། དེ་སྦེ་རྒྱབ་ལུ་བཅུག་མི་འདི་སྟོང་ཕྲག་ལྷགཔ་སྦེ་འོང་། ཏེ་ཨ་ནི་འདི་ཚུ་ནང་ལུ་direct or indirect way ནང་སྦེ་ཆ་ཨ་ནི་ཧེལཔ་ ཁོང་འདི་ཚུ་ནང་ཕན་ཐོགས་ནི་མས་པ་ལགས། Normally, people with mental health conditions have so many needs. Some of them can be སྤྱིར་བཏང་ལུ་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ཚུ་ལུ་དགོཔ་ལེ་ཤ་ཐོན་ནི་ཡོད། དགོཔ་ལ་ལུ་ཅིག་གསོ་བའི་ཁ་ཐུག་ལས་བྱིན་ཚུགས་རུང་ལ་ལུ་ཅིག་ལས་སྡེ་དང་ཡིག་ཚང་གཞན་ཚུ་ལས་ཨིན། དཔེར་ན་མི་ཚུ་དངུལ་འབྲེལ་གྱི་དགོས་མཁོ་དང་སྡོད་གནས་ཤེས་ཡོན་དང་དྲང་ཁྲིམས་ལཱ་གཡོག་གི་དགོས་མཁོ་ཚུ་ཡང་ཐོནམ་ཨིན། When it comes to people suffering from severe mental health conditions. གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འབུ་ནད་མེན་པའི་ནད་གཞི་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་ལྷན་ཁག་ལུ་དངུལ་ཀྲམ་ས་ཡ་40ལྷགཔ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ད་ང་བཅས་མ་བུའི་ནད་གཞི་སི་ཀི་རི་ནིང་འབད་ནི་འདི་ལུ་ལོ་18ལས་ཡན་ཆད་ག་ར་ང་བཅས་ཀྱིས་མ་བུའི་ནད་གཞི་ཁྲག་ཤུགས་ཡོད་ག་མེད་ག་དང་བུ་རམ་གྱི་ནད་གཞི་ཡོད་ག་མེད་ག་བརྟག་ཞིབ་འབད་ནི་གི་ཅིག་ཨ་ནི་ཨིན་ཞུ་ནི། འདི་ག་ར་ནང་ལུ་ང་བཅས་ཀྱི་ཧོངས་ཏོ་ལས་གསོ་བའི་ལས་བྱེདཔ་འདི་ཚུ་གིས་བསླབ་བྱ་བྱིན་ནི་གི་ལས་རིམ་ཡོད་ཞུ་ནི། དེ་ལས་ནད་གཞི་འདི་ཚུ་ང་བཅས་ཀྱིས་ག་ཏེ་སྨན་ཁང་ནང་ལས་ཕར་དབྱེ་ཞིབ་འབད་དེ་གིས་སྦེ་འདི་ལུ་ངོས་འཛིན་འབད་མི་འདི་ཚུ་ད་སྨན་བདུན་དེ་འཕྲོ་ལས་ང་བཅས་ཀྱིས་སྨན་གྱི་རིམ་པ་འདི་ཚུ་ག་ཅི་འབད་དགོཔ་ཨིན་ན་སྨན་གྱི་རིམ་པ་འདི་ཚུ་ང་བཅས་ཀྱིས་འགོ་བཙུགས་ནི་ཨིན། ལོ་ལྔའི་འཆར་གཞི་13པའི་ནང་འབྲུགཔ་ཚུ་གི་ནང་དུ་འཕྲོད་བསྟེན་ལྡན་པའི་མི་ཚེ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ས་ཡ་30ལྷགཔ་ཅིག་དང་འབུ་ནད་མེན་པའི་ནད་གཞི་ཚུ་དང་འབྲེལ་བའི་དཀའ་ངལ་སེལ་ཐབས་ལུ་དངུལ་ཀྲམ་ས་ཡ་120 དེ་ལས་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་སེལ་ནིའི་དོན་ལས་དངུལ་ཀྲམ་ས་ཡ་130ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཚོགས་མི་དང་གཅིག་ཁར་ཡུ་ཨེསི་གི་རྒྱལ་སྤྱིའི་གནམ་གཤིས་སྲིད་བྱུས་ཀྱི་གྲོས་སྟོན་པ་ཇོན་པོ་ཌེསི་ཊ་དང་མཇལ་འཕྲད་གནང་ནུག། ཏེ་དེ་ཁར་བློན་ཆེན་དང་གྲོས་སྟོན་པ་གཉིས་ཀྱིས་གནམ་གཤིས་འགྱུར་འགྲོས་དང་གནམ་གཤིས་དང་འབྲེལ་བའི་གི་དཀའ་ངལ་སེལ་ནིའི་དོན་ལུ་རྒྱལ་སྤྱི་གི་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་ཡུ་ཨེསི་གི་འཛིན་སྐྱོང་དང་ཐོན་སྐྱེད་ཀྱི་དྲུང་ཆེན་འོགམ་རི་ཅཱརཌ་ཝར་མ་དང་གཅིག་ཁར་ཡང་ཞལ་འཛོམས་ཚོགས་ཡོདཔ་ད་དེ་གི་སྐབས་ལུ་བློན་ཆེན་གྱིས་ནད་ཡམས་ཐོན་པའི་སྐབས་ཡུ་ཨེསི་གཞུང་གིས་འབྲུག་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། དེ་བཟུམ་སྦེ་འབྲུག་དང་ཡུ་ཨེསི་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་འོས་འབབ་ཡོད་མི་གནད་དོན་ཚུ་གུ་ཡང་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་གི་དཔལ་འབྱོར་གྲོས་འཛོམས་ཀྱི་གཙོ་འཛིན་དང་གཅིག་ཁར་ལུ་ཕྱད་དེ་སྦེ་གནམ་གཤིས་འགྱུར་བའི་གི་དཀའ་ངལ་སེལ་ནི་དང་ཡུན་བརྟན་གོང་འཕེལ་གཏང་ནི་དེ་ལས་ད་རེས་ནངས་པ་གི་འཕྲུལ་རིག་གསརཔ་ཚུ་གིས་སྟབས་མ་བདེཝ་བྱུང་མི་ཚུ་སེལ་ཐབས་འབད་ནི་གི་སྐོར་ལས་གསུང་གྲོས་གནང་ནུག། ཏེ་བློན་ཆེན་གྱིས་ཡུ་ཨེསི་གི་རྒྱལ་སྤྱིའི་དངུལ་རྩིས་གོང་འཕེལ་ལས་འཛིན་གྱི་འཐུས་མི་ཚུ་དང་གཅིག་ཁར་ཕྱད་དེ་སྦེ་འབྲུག་ལུ་དཔལ་འབྱོར་གོང་འཕེལ་གྱི་དོན་ལུ་མ་རྩ་གཞི་བཙུགས་ཀྱི་གོ་སྐབས་དང་སྒེར་སྡེ་གོང་འཕེལ་དེ་ལས་གཞི་རྟེན་མཁོ་ཆས་ལས་འགུལ་ཚུ་གུ་གསུང་གྲོས་གནང་ཡོདཔ་ཨིན་མས། ཁ་ཙ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགསཔ་དང་འབྲེལ་ཕྱི་འབྲེལ་དང་ཕྱི་ཚོང་བློན་པོ་ཊི་ཨེན་གདུང་རྒྱལ་གྱིས་གོང་འཕེལ་འགྱོ་བའི་སྒང་ཡོད་མི་སྐོབ་ཚུ་ཅན་གྱི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཆ་ཁྱབ་ཀྱི་ལོ་ལྟར་ཞལ་འཛོམས་ཐེངས་23པ་ཚོགས་སར་གྲལ་བཞུགས་གནང་ནུག། དེ་སྒང་བློན་པོ་གིས་གོང་འཕེལ་གྱི་མཉམ་རོགས་ཚུ་དང་འཛམ་གླིང་སྤྱི་ཚོགས་ཀྱི་ཧོངས་ལས་གོང་འཕེལ་འགྱོ་བའི་སྒང་ཡོད་མི་སྐོབ་ཚུ་ཅན་གྱི་རྒྱལ་ཁབ་ཚུ་ནང་སྟབས་མ་བདེཝ་ཚུ་སེལ་མི་ལུ་དགའ་ཚོར་ཡོད་ཟེར་གསུངས་ཡི། ཏེ་བློན་པོ་གིས་ཡུན་བརྟན་གོང་འཕེལ་གྱི་དོན་ལུ་མཉམ་རུབ་སྦེ་ལཱ་འབད་ནི་ནང་ལུ་གཙོ་བོ་བཏོན་དགོ་པའི་སྐོར་ལས་ཡང་གསུངས་ནུག། ད་རུང་བློན་པོ་གིས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ཐབས་ལུ་ལོ་10གྱི་ལས་འགུལ་གསརཔ་དེ་ཆ་འཇོག་གནང་དགོཔ་ཁག་ཆེ་བའི་སྐོར་ལས་ཡང་གསུངས་ནུག། ཏེ་བློན་པོ་གིས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་གི་བློན་པོ་ལྷན་ཚོགས་ཀྱི་ཞལ་འཛོམས་ནང་ལུ་ཡང་གྲལ་ཁར་གཏོགས་གནང་ནུག། ད་རུང་བློན་པོ་གིས་གཟའ་ཕུར་བུའི་ཚེ་པོར་ཅུ་གཱལ་གྱི་ཕྱི་འབྲེལ་བློན་པོ་དང་Asia and the Pacific European External Action Service ཟེར་མི་གི་གཙུག་སྡེ་གི་འཛིན་སྐྱོང་མདོ་ཆེན་འོགམ་དང་གཅིག་ཁར་གསུང་གྲོས་ཚུ་གནང་ནུག། ཆེ་མཐོ་ཁྲིམས་ཀྱི་འདུན་ས་ལས་སྤ་རོ་ལས་ཨིན་མི་ཕ་ཇོ་དངོས་གྲུབ་དང་འབྲེལ་བའི་གི་རྩོད་གཞི་ཁག་40གི་འཁྲུན་ཆོད་གནང་ནུག། དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཕ་ཇོ་དངོས་གྲུབ་ཀྱི་གནད་དོན་འདི་ཚུ་གུ་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་བའི་ཤུལ་ལུ་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ཀྱིས་དངུལ་ཀྲམ་ས་ཡ་ལས་བཅད་དེ་ཟླཝ་གསུམ་ལས་དྲུག་གི་བར་ན་དངུལ་འབྲེལ་གཙུག་སྡེ་དང་སྒེར་གྱི་མི་ངོམ་ཚུ་ལུ་བཏབ་དགོཔ་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཕ་ཇོ་དངོས་གྲུབ་ཟེར་ཏེ་མི་ངོམ་52དེ་ཅིག་གིས་དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཁྲུན་ཆོད་གནང་མི་དེ་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནུག། ཏེ་དུས་ཅི་སྤྱི་ཟླ་ལྔ་པའི་ནང་དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་ཕ་ཇོ་དངོས་གྲུབ་ལུ་ཚོང་འབྲེལ་གྱི་རྩོད་གཞི་29དང་གཞི་རྩོད་61གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དེ་ཅིག་གི་རྩིས་ལོག་བཏབ་དགོ་པའི་འཁྲུན་ཆོད་གནང་ཡི། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་དེ་ཡང་ན་ཧིང་སྤྱི་ཟླ་དགུ་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལས་ཕ་ཇོ་དངོས་གྲུབ་དང་འབྲེལ་བའི་རྩོད་གཞི་ཕྱེ་ནིའི་དོན་ལུ་བཀོད་ཁྱབ་བཀའ་རྒྱ་གནང་སྟེ་གཞི་བཙུགས་འབད་ནུག། དེ་འབདཝ་ལས་ཁྲིམས་ཁྲི་དེ་ནང་ལས་རྩོད་གཞི་ཁག་100ལྷགཔ་ཅིག་གུ་འཁྲུན་ཆོད་ཚུ་གནང་ཡོདཔ་ཨིན། ཏེ་གཞི་རྩོད་ནང་ལུ་ཕ་ཇོ་དངོས་གྲུབ་ཀྱིས་སྒེར་གྱི་མི་ངོམ་ལེ་ཤ་ཅིག་དང་དངུལ་འབྲེལ་གཙུག་སྡེ་ཚུ་ལུ་སྐྱིན་འགྲུལ་དང་བུ་ལོན་ཚུ་ཚུད་དེ་འདུག། དེ་དང་གཅིག་ཁར་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་དང་འཁྲིལ་བ་ཅིན་ཆེ་མཐོ་ཁྲིམས་ཀྱི་འདུན་སར་རྩོད་གཞི་ཁག་40་མཐོ་གཏུགས་ཞུ་མི་ནང་ལས་རྩོད་གཞི་ཁག་12་ཀྱི་འཁྲུན་ཆོད་འདི་ཧེ་མའི་འཁྲུན་ཆོད་ལུ་ར་ཆགས་གནས་མཛད་དེ་ཡོདཔ་ད་རྩོད་གཞི་27་གྱི་འཁྲུན་ཆོད་འདི་དུམ་གྲ་རེ་བསྒྱུར་བཅོས་འབད་ནུག། ཨིན་རུང་རྩོད་གཞི་གཅིག་མཐོ་གཏུགས་ཞུ་མི་དེ་གིས་ར་ཕྱིར་འཐེན་འབད་ཡོདཔ་ཨིན་མས། བསྒྱུར་བཅོས་དུམ་གྲ་རེ་མཛད་མི་རྩོད་གཞི་ཁག་27་གྱི་གྲས་ཁར་རྩོད་གཞི་ཁག་བཞི་འདི་རྒྱུ་དངོས་ཉོ་ཚོང་འཐབ་མི་དང་གཞན་མི་ལྷག་ལུས་ཚུ་དངུལ་འབྲེལ་བཙུགས་སྡེ་ནང་ལས་སྐྱིན་འགྲུལ་དང་འབྲེལ་བའི་རྩོད་གཞི་ཚུ་ཨིན་མས། ཏེ་ཧེ་མའི་གནས་སྐབས་ཀྱི་ཁྲིམས་ཁྲི་ནང་ལས་ཕ་ཇོ་དངོས་གྲུབ་ལུ་སྐྱིན་འགྲུལ་ལེན་མི་ཚུ་ཁོ་ར་གིས་བཏབ་ནི་དང་སྐྱིན་འགྲུལ་གྱི་སྐྱེད་དང་ཉེས་བྱ་ཚུ་དངུལ་ཁང་གི་འགོ་དཔོན་ཚུ་གིས་བཏབ་དགོ་པའི་བཀའ་རྒྱ་གནང་ནུག། ཨིན་རུང་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ཀྱིས་སྐྱིན་འགྲུལ་ལེན་མི་དང་དེ་གི་སྐྱེད་དང་ཉེས་བྱ་ཚུ་ཁོ་ར་གིས་བཏབ་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། དེ་གིས་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལས་དངུལ་ཁང་གི་འགོ་དཔོན་ཚུ་ལུ་སྐྱིན་འགྲུལ་གྱི་སྐྱེད་དང་ཉེས་བྱ་ཚུ་ཁོང་གིས་བཏབ་དགོཔ་སྦེ་མིན་འདུག་ཟེར་ཨིན་མས། ད་རུང་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་གྱིས་འབད་བ་ཅིན་འཁྲུན་ཆོད་དུམ་གྲ་རེ་བསྒྱུར་བཅོས་འབད་མི་ཚུ་ཡང་ཁྲིམས་ཀྱི་གཞི་རྩ་དང་འཁྲིལ་ཏེ་འབད་ཡི་ཟེར་ཨིན་མས། ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་དངུལ་ཁང་གི་བདག་སྐྱོང་ཚུ་གིས་ཁོང་འབྲེལ་བ་ཡོད་མི་འགོ་དཔོན་ཚུ་ལུ་སྐྱིན་འགྲུལ་གྱི་ལམ་ལུགས་དང་འཁྲིལ་ཏེ་དང་ལེན་འབད་དགོ་པའི་བཀའ་རྒྱ་གནང་ནུག། ཏེ་གནས་སྐབས་ཅིག་གི་ཁྲིམས་ཁྲི་གིས་དངུལ་ཁང་ཚུ་གིས་ཕ་ཇོ་དངོས་གྲུབ་ཀྱི་རྒྱུ་དངོས་ཚུ་ད་རེས་ཀྱི་གནས་གོང་དང་འཁྲིལ་ཏེ་རིན་བསྡུར་འབད་དགོ་པའི་བཀའ་རྒྱ་གནང་ཡོད་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་རིན་བསྡུར་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ལམ་སྟོན་དང་འཁྲིལ་དགོ་པས་ཨིན་མས། དེ་དང་གཅིག་ཁར་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་གྱིས་ཕ་ཇོ་དངོས་གྲུབ་དང་འབྲེལ་བའི་གཞི་རྩོད་ཁག་བདུན་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡི་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་ཕ་ཇོ་དངོས་གྲུབ་དང་འབྲེལ་བའི་ཉེས་རྩོད་ཀྱི་འཁྲུན་ཆོད་ཚུ་ད་ལྟོ་མ་གནང་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཉིནམ་འབྲུག་པའི་ཕོ་སྐྱེས་ཅིག་རྒྱ་གར་གྱི་ཁྲོམ་བྱ་ཡི་སྒང་གི་ཨེམ་ཇི་རོཌ་ཟེར་ས་ལུ་ཉོ་ཚོང་རྐྱབ་སྡོད་པའི་སྐབས་ལུ་མི་ངོ་མ་ཤེས་མི་བཞི་གིས་བཙན་འཁྲིད་འབད་ཡོདཔ་ཨིན་མས། ཏེ་བཙན་འཁྲིད་འབད་མི་ཚུ་གིས་ཕོ་སྐྱེས་དེ་ལས་དངུལ་ཀྲམ་ས་ཡ་གཅིག་དགོ་པས་སླབ་ནུག། བྱ་ཡི་སྒང་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་དོགས་པ་ཅན་ཅིག་བཟུང་སྟེ་ཡོད་ཟེར་ཨིནམ་ད་དེ་དང་གཅིག་ཁར་ཕོ་སྐྱེས་དེ་ཡང་སྲོག་སྐྱབས་འབད་ཚུགས་ཅི་ཟེར་ཨིན་མས། ད་རུང་འགག་སྡེ་གིས་བཀོད་མི་ནང་མི་བཙན་འཁྲིད་འབད་བའི་གི་གནད་དོན་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། ཏེ་དྲི་དཔྱད་འབད་བའི་སྐབས་ལུ་དོགས་པ་ཅན་ཕོ་སྐྱེས་དེ་གིས་ཁོ་རའི་གི་ཆ་རོགས་ཚུ་གི་མིང་བཏོན་ཡོདཔ་ད་ཆ་རོགས་ཚུ་འཚོལ་མ་ཐོབ་ཨིན་མས། འཕྲལ་ཁམས་ཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་ཅིག་འབད་མི་དང་འཁྲིལ་བ་ཅིན་སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཞག་ལམ་ཁར་སྡོད་དགོཔ་ཨིན་མས། དེ་ཡང་བཱས་ནང་འགྱོ་མི་འགྲུལ་པ་ཚུ་གི་ཉེན་སྲུང་གི་དོན་ལུ་དང་ཡུན་རིངམོ་སྦེ་སྣུམ་འཁོར་བཏང་འགྱོ་དགོ་པའི་གི་དཀའ་ངལ་ཡོད་མི་དེ་སེལ་ནི་དེ་ལས་བཱས་ཚུ་ལྟ་རྟོག་འབད་ནིའི་དོན་ལུ་ཨིན་མས། དྲོ་པ་ཆུ་ཚོད་5དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལུ་ལྷུན་རྩེ་ཁ་ཐུག་འགྱོ་མི་སྐྱེལ་འདྲེན་བཱས་དེ་གིས་ཉིནམ་གཅིག་ནང་ཀི་ལོ་མི་ཊར་400ལྷགཔ་ཅིག་བརྒལ་ཏེ་ལྷུན་རྩེ་ལྷོདཔ་སྦེ་འགྱོཝ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་གཞན་མི་བཱས་ཚུ་ཡང་ཞག་ལམ་ཁར་མ་སྡོད་པར་འགྱོཝ་ཨིན་མས། ཏེ་ད་རེས་རྒྱལ་ཁབ་ནང་བཱས་ནང་དུས་ཡུན་ཆུ་ཚོད་8ལས་བརྒལ་ཏེ་འགྱོ་མི་ས་གནས་ཁག་བརྒྱད་ཡོདཔ་ད་ས་གནས་དེ་ཚུ་ནང་བཱས་11དེ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧེ་མའི་ཟླཝ་ནང་བཱས་ཀྱི་ཇོ་བདག་ཚུ་དང་ཞལ་འཛོམས་ཅིག་ཚོགས་པའི་ཤུལ་སྤྱི་ཟླ་10པའི་སྤྱི་ཚེས་1ལས་གནས་སྟངས་དེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་ལམ་ཐག་རིངམོ་འགྱོ་བའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དེ་ལས་བཱས་ཚུ་ལྟ་རྟོག་འབད་ནི་ལཱ་ཁག་བཏང་དོ་ཡོད་ནི་དེ་གིས་བསྒྱུར་བཅོས་འབད་ཡི་ཟེར་ཨིན་མས། དེ་དང་གཅིག་ཁར་ད་རེས་ལམ་དང་སྣུམ་འཁོར་སོགས་དེ་བཏང་ནིའི་དོན་ལུ་བཱས་རེ་ནང་དེད་གཡོགཔ་གཉིས་དགོཔ་སྦེ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེད་གཡོགཔ་དང་བཱས་ཀྱི་ཇོ་བདག་ཚུ་གིས་ལམ་ལུགས་དེ་ལུ་མི་གནས་པས་ཟེར་ཨིན་མས། ཏེ་ཉིནམ་གཅིག་ནང་ལཱ་དུས་ཚོད་ཐེབས་འབད་དགོ་མི་དེ་ལུ་ལཱ་གཡོག་ལས་ཁུངས་དང་རྫོང་ཁག་དག་པ་ཅིག་གི་ས་གནས་ཀྱི་འགོ་ཁྲིདཔ་དེ་ལས་དེད་གཡོགཔ་ཚུ་གིས་ཡང་ཚ་གྱང་ཡོདཔ་སྦེ་བཤད་ནུག། འགྲུལ་པ་ཚུ་གིས་སླབ་མི་ནང་ཐབས་ལམ་གསརཔ་བཏོན་མི་དེ་གིས་འགྲུལ་པ་ཚུ་གི་ཉེན་སྲུང་འབད་ཚུགས་ནི་མས་ཟེར་ཨིན་རུང་མི་ལ་ལུ་ཅིག་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། ང་བཅས་དྲོ་པ་ཆུ་ཚོད་6ལས་འགོ་བཙུགས་ཕྱི་རུ་ཆུ་ཚོད་9དང་10དེ་ཅིག་ཁར་ལྷོད་འོང་། ཏེ་ཉིནམ་གཅིག་ནང་ལྷོད་དགོ་པའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་སྟེ་དེ་གིས་འགྲུལ་པ་ཚུ་ལུ་ཉེན་ཁ་འདུག། དེ་གིས་སྦེ་ཉིནམ་གཉིས་ནང་ལྷོདཔ་སྦེ་བཟོ་ད་པ་ཅིན་ཉེན་ཁ་མི་འོང་ནི་མས། ཊུ་ཌེསི་ར་ལེགས་ཤོམ་མཐོངམ་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ཨེབ་རི་ཊའིམ་ཨར་ཇེན་སི་ར་ཐོནམ་མས་ལགས། དེ་འབདཝ་ད་ང་བཅས་ plan ahead before you go to one day bus ལགས། སོ་ང་བཅས་ཀྱིས་ཊུ་ཌེསི་ནང་འགྱོ་བ་ཅིན་ང་བཅས་རིསཀ་འདི་ཀེར་འབད་དགོ་པས་ལགས། ཧེལཐ་འདི་པྲའི་ཡོ་རི་ཊའིཛ་འབད་དགོ་པས་ཟེར་ཞུ་ནི་ལགས། བེཌ་ཨེག་སི་ཌེནཊ་འདི་ཚུ་ཧེ་པེན་མ་འབད་བ་ཅིན་འདི་སླབ་ནི་མིན་འདུག་ལགས། ཏེ་ཨ་ནི་བཟུམ་ཧེ་པེན་འབད་བ་ཅིན་རང་རྐྱངམ་ཅིག་མེན་མས་པ་ལགས། ཧ་ལམ་ཅིག་ལུ་གནོད་སྐྱོན་འབྱུང་ནི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ད་ཨ་ཙི་ཙི་ད་ཊུ་ཌེསི་ད་བཟོ་ནི་ཡོད་པ་ཅིན་ང་བཅས་ག་ར་བློ་བདེ་ཟེར། ཏེ་སེམས་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ང་བཅས་ལུ་ཉིནམ་གཅིག་སྦེ་ར་སྟབས་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཕུན་ཚོགས་གླིང་འབད་བ་ཅིན་ཏེ་ཁར་ཆ་གི་དཀའ་ངལ་བྱུངམ་མས་སྨོ་ལགས། ཏེ་ལ་ལུ་ངོ་ཤེས་མེད་ཁྱིམ་སྡོད་སའི་ས་གོ་མེད་འབད་ནི་དེ་གིས། ཉིས་ཆ་ར་ཕན་པ་དང་གནོད་པ་ཡོད་ཟེར་ཞུ་ནི། གནོད་པ་དང་པ་ཕན་པ་དང་པ་འདི་ཏེ་དོ་རུང་ཁོང་ཨར་ཇེནཊ་ཨིན་མི་འདི་ཚུ་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་བཟོ་མས། ཏེ་མ་བཏུབ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ད་ཁོ་ར་གི་ང་བཅས་ར་ལའིཕ་གི་རིསཀ་ཟེར་ང་བཅས་ཀྱི་རང་གི་ཨ་ནི་མི་ཚེ་ཨ་ནི་ག་ཅི་ར་ལའིཕ་རང་གི་མི་ཚེ་གི་ཨ་ནི་ཅིག་ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌ་རའི་ཝར་མེད་དེ་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། དེ་འབདཝ་ད་ཌའི་རེཀཊ་བཱས་ར་དྲག་པས་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དོན་ལས་ཏེ་ཁར་ཆ་མངམ་མ་འགྱོ་ལུ་ཨ་ནི་འབདཝ་ད་ཌའི་རེཀཊ་བཱས་ར་དགའ་ཡི་ལགས། རོགས་པེ་སེན་ཇར་ཚུ་ཡང་གསུངམ་མས་ཌའི་རེཀཊ་བཱས་ཡོད་པ་ཅིན་སྟབས་བདེ་ཟེར། ད་ཌའི་རེཀཊ་བཱས་མེད་ཉིནམ་གཉིས་གཉིས་རེ་ཨ་ནི་བཟུམ་བཟོ་བ་ཅིན་ཧེ་མ་བཟུམ་བཟོ་བ་ཅིན་ཏེ་ད་རོགས་ག་ར་གཡུས་ཁའི་མི་ཙང་ཙང་མས་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བཱས་ཀྱི་ཇོ་བདག་ཚུ་གིས་གཞུང་ལུ་ལམ་ལུགས་འདི་ཨ་རྟག་ག་ཨིནམ་སྦེ་བཟོ་དགོ་པའི་ཞུ་བ་འབད་ནུག་ཟེར་ཨིན་མས། འདི་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་གནད་དོན་འདི་གུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ལྟ་བཤལ་ལས་ཁུངས་ཀྱིས་འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལུ་འགྲུལ་འཕྲིན་རིམ་ལུགས་ཊུ་རི་ཛམ་བྷུ་ཊཱན་ཟེར་མི་ཅིག་བཟོ་ནུག། འབྲུག་ལུ་འབུ་ཉེན་མེད་པའི་ནད་གཞི་ཚུ་བཀག་ནིའི་དོན་ལུ་བཀོད་ཁྱབ་དང་འབྲེལ་ཚུ་ཡར་དྲག་གཏང་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་དགོཔ་ཨིན་མས། སྤྱི་ཟླ་10པའི་སྤྱི་ཚེས་1ལས་དུས་ཡུན་ཆུ་ཚོད་8ལས་ལྷག་སྟེ་འགྲོ་འགྲུལ་འབད་དགོ་མི་སྐྱེལ་འདྲེན་བཱས་ཚུ་ཞག་ལམ་ཁར་སྡོད་དགོཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པའི་26གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་དམག་དཔོན་གསརཔ་བསྐོ་ནི་དང་ཧེ་ས་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་རབ་གནས་འབད་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་སོན་ཤིང་གི་མོ་རྩིས་བལྟ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དེ་ལས་ཉིན་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་27གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་གྲངས་གསོག་གཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་ཧེ་ས་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་3དང་སྟོང་ཕྲག་60། བཤད་གྲྭ་ཁག་21ལུ་དངུལ་ཀྲམ་4201000། སྒྲུབ་སྡེ་ཁག་34ལུ་དངུལ་ཀྲམ་340,000། སྤུངས་རྫོང་དབྱར་བཞུགས་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་60000། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་གཅིག། ལུང་བསྟན་ཕུག་བསྟན་སྲུང་དམག་སྡེ་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་500,000། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་གཅིག། ཡོངས་བསྡོམས་དངུལ་ཀྲམ་468,000,000གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་བྱ་ཆུམ་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོ་ཡི་ལོ་བསྟར་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1022126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་1756400གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་MyRICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347དང་336726ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་མི་ཚེ་འདི་བདེ་ཉམས་དང་མཐའ་འཁྱོལ་ཅན་ཅིག་སྦེ་སྐྱོང་དགོ་པ་ཅིན་ཁྱོད་ལུ་ངེས་པར་མཁོ་བའི་ཟིམ་དྲ་ཨོ་ཊོ་མོ་བཱའིལ་ལས་ཐོབ་པའི་སྣུམ་འཁོར་འདི་ཚུ་ཨིན། ཟིམ་དྲ་ཨོ་ཊོ་མོ་བཱའིལ་ནང་ལས་ཐོབ་པའི་ཊི་རེ་ལིང་ཇིམ་ནི་དང་གརེནཌ་བི་ཊ་ར་ཟེར་བའི་སྣུམ་འཁོར་གསརཔ་ཚུ་ཁྲོམ་ལམ་གྱིས་མ་ཚད་གཞན་འཁོར་ལམ་ག་བཟུམ་ཅིག་ནང་ལས་ཕར་བཏང་དགོ་རུང་སྟབས་བདེ་ཏོག་ཏོ་ཡོད་པའི་ཁར་ཁྱོད་ར་མནོ་བའི་ས་ཁར་ལྷོད་ཚུགས་པའི་འཇོན་ཐང་ཡོདཔ་ཨིན། ཁྱོད་རའི་རེ་འདོད་དང་བསྟུན་པའི་སྣུམ་འཁོར་འདི་གི་ཚོས་གཞི་ཚུ་ཡང་མིག་ཁར་མཛེས་པའི་ཁར་ཡིད་ཁར་འོང་ཏོག་ཏོ་ཙང་ཙ་ར་ཡོདཔ་ཨིན། ང་བཅས་གཟིམ་ར་ཨོ་ཊོ་མོ་བཱའིལ་ལས་སྣུམ་འཁོར་མཁོ་སྒྲུབ་འབད་ཡོད་པ་ཅིན་སྣུམ་འཁོར་འདི་དང་འབྲེལ་བའི་ཞབས་ཏོག་ཚུ་ཡང་གནང་བ་ཡོད་པའི་གཟིམ་ར་ཨོ་ཊོ་མོ་བཱའིལ་ཞབས་ཏོག་ལྟེ་བ་ཚུ་ལས་སྤྱོད་ཚུགས། ཨ་ནི་སྣུམ་འཁོར་མཁོ་སྒྲུབ་འབད་ནི་དང་འདོད་ཡོད་མི་ཚུ་གིས་ཉིནམ་ད་རེས་ལས་ར་ཕུན་ཚོགས་གླིང་དང་ཐིམ་ཕུག་ལུ་ཡོད་པའི་གཟིམ་ར་ཨོ་ཊོ་མོ་བཱའིལ་འགྲེམས་སྟོན་ཁང་ཚུ་ནང་ལུ་བྱོན་པ་ལེགས་སོ་ཡོད། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་སྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་རྐྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་རྐྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་རྐྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་སྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆག་ཉེས་མངམ་ཐོན་མི་དང་ཆག་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་3པའི་ནང་ལུ་རྒྱལ་ཡོངས་ཆག་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། དེ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་མ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཆག་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་རྐྱང་འཁྱམས་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་ད་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་ གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁེ་ལས་བཏོན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེང་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཟེརཝ་ད་དང་པ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་བརྩིས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚང་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊྲེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊྲེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊྲེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁར་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7་ལས་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁར་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རེས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལས་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་པ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲོལ་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གིས་ ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་རྐྱང་ཁྱི་འདི་ར་མི་ཆད་ག་ཟེར། ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12 ཟེར་བ་ལས་ཏེ་དང་པ་རྐྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར། ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་རྐྱང་ཁྱི་ཀོན་སར་ཝེ་ཤཱན་ཕཱརམ་ཟེར་ལགས། ཨ་ནི་རྐྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱརམ་ཅིག་ཡར་ཡུ་སུབ་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་རྐྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། རྐྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་ར་གི་འབྲུག་པའི་རྐྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིན་ན་ཏེ་ཕྱི་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱརམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་དང་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་དང་ཧེ་མ་ད་ཅི་དྲན་མི་ཡང་འོང་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་རྐྱང་ཁྱི་འདི་ཁ་གིས་རྐྱང་ཁྱི་རྐྱང་ཁྱི་ཟེར་སླབ་ཨིན། རྐྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བརྡབ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱི་རྒྱལ་ཁབ་ལས་བཏོན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་བཏང་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་གསུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་གིས་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་as a welfare organization འདི་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་because ཁོང་གིས་རོགས་three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་དྲན་མེད་བརྒྱལ་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ལུ་ཨ་ནི་ཏེ་ཨེ་གི་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱི་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱཊ་ནར་སྦེ་ཝེལ་ཕེར་གྱི་པཱཊ་ནར་སྦེ་RSPCA འདི་ཨ་ནི་NADPM པོ་རོ་གརམ་ནང་བཅའ་མར་གཏོགསཔ་ད་ལུ་ཌོག་ཊརསི་རོགས་technical team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཅིག་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་all stakeholders join འབད་སྦེ་that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། སྐུ་གཟུགས་བཟང་པོ། སོ་ནམ་པ་དྲག་ཤོས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ། དེའི་ནང་ལུ་སོ་ནམ་པ་ཚུ་གི་སྟབས་མ་བདེཝ་ཚུ་སེལ་དགོཔ་ཡོདཔ་ཨིན། གལ་སྲིད་སོ་ནམ་པ་གི་སྟབས་མ་བདེཝ་འདི་སེལ་ཚུགས་པ་ཅིན་གསོལ་ར་ཡང་ཐོབ། ད་རེས་ང་བཅས་ཀྱི་ལས་རིམ་ནང་སོ་ནམ་པ་རྡོ་རྗེ་ཡོདཔ་ཨིན། ཁོ་ལུ་ཁོ་རའི་ཕགཔ་ཚུ་ལུ་ནད་གཞི་ཨེཕ་རི་ཀཱན་སུ་ཝའིན་ཕི་ཝར་ཐོབ་སྟེ་སྟབས་མ་བདེཝ་བྱུང་ཡོདཔ་ཨིན། ནད་གཞི་འདི་ནད་འབུབ་བཱའི་རཱསི་ལས་བརྟེན་སྒོ་ནོར་དང་རི་ཕག་ཚུ་ལུ་ཐོབ་ཨིན། ནད་འབུབ་འདི་མི་ཚུ་ལུ་མི་ཐོབ། ཨིན་རུང་ནད་འབུབ་འདི་ཕགཔ་ཚུ་གིས་ཐོབ་པ་ཅིན་ཕགཔ་འདི་ཤི་ར་ཤི་འོང་། ནད་གཞི་འདི་གིས་འཛམ་གླིང་ནང་གི་སོ་ནམ་པ་ཚུ་ལུ་གྱོང་གུད་སྦོམ་སྦེ་ར་བཀལ་ཏེ་ཡོདཔ་ཨིན། ཨིན་རུང་ནད་གཞི་འདི་འོག་ལུ་བཀོད་དེ་ཡོད་པའི་ཐབས་ལམ་འཇམ་ཏོག་ཏོ་ཚུ་ལག་ལེན་འཐབ་སྟེ་བཀག་ཚུགས། ད་ང་བཅས་ཚུ་ཨཔ་རྡོ་རྗེ་ག་ཅི་ར་འབད་དེ་ག་བལྟ་གེ། ཡ་བླ་མ། འདི་ང་མནོ་མི་འདི་མེན་ག། ཨིན་པས་ཏེ། ཡ་བླ་མ། ཝེ་མ་འབད། ཕགཔ་ལུ་ཟ་ཁང་དང་ཁྱིམ་ནང་གི་ལྟོ་ལྷག་མ་མ་བྱིན། ཝེ། དེ་ལས་ར་ཡ། ཡ་བླ་མ། ཕགཔ་གསོ་ཁང་ནང་ཕགཔ་གསརཔ་གསོ་གསོ་ཚུ་ཡང་འབག་འོང་འཕྲོ་ལས་བཙུགས་ནི་སྦེ་ཡ། ག་དེ་སྦེ་ཨིན་ན། ཨཔ་རྡོ་རྗེ་གིས་རི་ཕག་ཚུ་ཡང་ཞིང་ཁར་ལྟོ་འཚོལ་དགའ་དགའཝ་སྦེ་འཁྱམ་བཅུག་ནི་དེ། དེ་ལས་ལུས་སྦྱོང་ར་འབད་བཅུག་ནི། ཡ་བླ་མ། མ་འབད་མ་འབད། ཁོ་གི་ཕགཔ་ག་ར་ནད་འབུབ་ཐོབ་ནུག། ཨ་ཙི་སྒུག་ཤིག། ཨཔ་རྡོ་རྗེ་གི་ཕགཔ་ཚུ་ཉེན་སྲུང་འབད་ནི་ལུ་ཆ་རོགས་འབད་གེ། ནད་འབུབ་བཀག་ནི་གི་དོན་ལུ་ཕགཔ་གསོ་སྐྱོང་ཁང་དམ་འཛིན་འབད་དགོ། དང་པ་ར་ཕགཔ་གི་ཁྱིམ་རྐྱབ་དགོ། ཕགཔ་གི་ཁྱིམ་འདི་ཤིང་ཡང་ན་རྩི་འདམ་གྱིས་བཟོ་བཏུབ། དེ་ལས་ཕགཔ་གསོ་ཁང་གི་མཐའ་འཁོར་འདི་རཝ་རྐྱབ་སྟེ་ཉེན་སྲུང་གི་ཐོག་ལས་བཞག་དགོཔ་ཨིན། མཐའ་འཁོར་གྱི་རཝ་དང་ཕགཔ་གི་ཁྱིམ་འདི་ཡང་ཁྱོད་རའི་ཕགཔ་ཚུ་སེམས་ཅན་གཞན་དང་གཅིག་ཁར་འབྲེལ་བ་འཐབ་མ་བཅུག་པར་བཞག་ནིའི་དོན་ལུ་ཨིན། ད་ལས་ཕར་ཁྱོད་ཀྱི་ཕགཔ་གསོ་ཁང་ནང་ག་འོང་རུང་འོག་གི་རིམ་པ་ཚུ་ལག་ལེན་འཐབ་དགོཔ་ཨིན། ནམ་ར་འབད་རུང་ཁྱོད་རའི་གོ་ལ་དང་ལྷམ་ཚུ་སོར་ཞིནམ་ལས་རྐྱངམ་ཅིག་གསོ་ཁང་ནང་འཛུལ་དགོ། རང་ལཱ་འབདཝ་ད་སྟབས་བདེ་བའི་གུ་ཆུ་བཤལ་རྐྱབ་འཇམ་པའི་ལྷམ་དཔེར་ན་ཆུ་ལྷམ་འདྲཝ་བཙུགས་པ་ཅིན་ལེགས་ཤོམ་ཨིན། ལྷམ་འདི་ཡང་ས་ཁོངས་འདི་ནང་རྐྱངམ་ཅིག་ལག་ལེན་འཐབ་དགོ། དེ་ལས་ལག་ལེབ་བཏབ་སྟེ་ལགཔ་འཁྱུ་དགོཔ་ཨིན། དེ་ལས་ཕགཔ་གསོ་ཁང་གི་སྒོ་ཁ་ལུ་ནད་འབུབ་བསལ་ནི་གི་སྨན་ཆུ་བཞག་མི་ནང་ཉིན་མཚན་བསལ་དགོ། ཁྱོད་ལུ་ཕགཔ་གི་ཁྱིམ་གཅིག་ལས་ལྷག་སྟེ་ཡོད་པ་ཅིན་ལྷམ་སྨན་ཆུང་ནང་སྦང་ཞིནམ་ལས་སོ་སོ་ནང་འཛུལ་དགོཔ་ཨིན། ཁྱོད་ར་ཕགཔ་གི་ལཱ་འབདཝ་ད་ལག་ལེན་འཐབ་མི་ལག་ཆ་ཚུ་སོ་སོ་སྦེ་བཞག་སྟེ་ཤུགས་བཞག་དགོཔ་ཨིན། ཨ་ནི་ལག་ཆ་ཚུ་ཡང་ཕགཔ་གི་ལཱ་འབདཝ་ད་རྐྱངམ་ཅིག་མ་གཏོགས་ལཱ་གཞན་འབདཝ་ད་ལག་ལེན་འཐབ་ནི་མི་འོང་། དེ་ལས་ཤ་མ་བཙོ་བའི་ཧེ་མ་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ལོག་སྟེ་ར་ལག་ལེན་འཐབ་ནི་མི་འོང་། ཨ་ནི་ཆུ་འདི་ནང་ཨེཕ་རི་ཀན་སུ་ཝའིན་ཕི་བར་གྱི་ནད་འབུ་སྦེ་ཡོདཔ་འོང་། དེ་འབདཝ་ལས་ནམ་ར་འབད་རུང་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ཕགཔ་ཚུ་ལུ་བྱིན་ནི་མི་འོང་། དེ་གིས་མ་ཚད་ཟ་ཁང་དང་ཐབ་ཚང་ནང་ལས་ཐོན་པའི་བཞེས་སྒོ་རབ་རོབ་དང་ཤ་ཆུ་ལ་སོགས་པ་ཚུ་ཕགཔ་ཚུ་ལུ་བྱིན་ནི་ལས་འཛེམ་དགོ། དེ་ཡང་ཨེཕ་རི་ཀན་སུ་ཝའིན་ཕི་བར་ཐོབ་ནིའི་ཉེན་ཁ་སྦོམ་ར་ཡོདཔ་ཨིན། གལ་སྲིད་བྱ་ཐབས་མེད་པར་བཞེས་སྒོ་རབ་རོབ་དང་ཤ་ཆུ་ལ་སོགས་པ་ཚུ་ཕགཔ་ལུ་བྱིན་དགོཔ་སྦེ་ཐོན་པ་ཅིན་སྐར་མ་30་གི་རིང་བཙོ་དགོཔ་ཨིན། དེ་གིས་དེ་ནང་ཡོད་པའི་ནད་འབུཔ་ཚུ་བསད་ཚུགས། ནམ་ར་འབད་རུང་སྣུམ་འཁོར་ཚུ་གསོ་སྐྱོང་ཁང་ནང་འཛུལ་བཅུག་ནི་མི་འོང་། གནང་བ་མེད་པའི་སྣུམ་འཁོར་དང་མི་ཚུ་གསོ་ཁང་ནང་འཛུལ་མི་བཅུག་ནི་གི་དོན་ལུ་གསོ་ཁང་གི་སྒོ་ཁར་བརྡ་བྱང་བཞག་དགོ། དེ་ལས་གནང་བ་ཡོད་པའི་སྣུམ་འཁོར་ཚུ་ནང་ན་མ་འཛུལ་བའི་ཧེ་མ་སྣུམ་འཁོར་གྱི་འཁོར་ལོ་ཚུ་སྨན་ཆུ་ནང་ཉིན་མཚན་བསལ་དགོཔ་ཨིན། ཕགཔ་གསརཔ་ཚུ་གསོ་ཁང་ནང་འབག་འོང་བའི་སྐབས་ཉུང་མཐའ་ར་ཉིན་གྲངས་21་གི་རིང་གསོ་ཁང་ནང་ཡོད་པའི་ཕགཔ་ཚུ་དང་འབྲེལ་བ་འཐབ་མ་བཅུག་པར་བཞག་དགོཔ་ཨིན། དུས་ཡུན་དེམ་ཅིག་གི་རིང་ཕགཔ་དེ་ཚུ་ནད་གཞི་ཡོད་པའི་རྟགས་མཚན་ཚུ་མ་སྟོན་པ་ཅིན་གསོ་ཁང་ནང་ཡོད་པའི་ཕགཔ་གཞན་དང་གཅིག་ཁར་བཞག་རུང་བཏུབ། དེ་ལས་ནད་གཞི་ཐོབ་ཡོད་པའི་ཕགཔ་ཚུ་སོ་སོ་སྦེ་བཞག་དགོཔ་ཨིན། ནམ་ར་འབད་རུང་ཕགམ་ཚུ་རི་ཕག་དང་གཅིག་ཁར་འབྲེལ་བ་དང་ལུས་སྦྱོར་འབད་མ་བཅུག་པར་བཞག་དགོཔ་ཨིན། ཕགམ་ཚུ་རི་ཕག་དང་ཕྱད་ནིའི་ཉེན་ཁ་ཡོདཔ་ལས་གསོ་ཁང་གི་ཕྱི་ཁར་མ་པ་ལས་བཏང་ནི་མི་འོང་། དེ་འབདཝ་ལས་ནམ་ར་འབད་རུང་ཕགམ་ཚུ་གཡུས་ཁའི་ཕགཔ་ཚུ་དང་གཅིག་ཁར་རྐྱངམ་ཅིག་ལུས་སྦྱོར་འབད་བཅུག་དགོཔ་ཨིན། དེ་འབད་བ་ཅིན་ལེགས་ཤོམ་ཨིན་པའི་ཁར་ནད་གཞི་ཐོབ་ནིའི་ཉེན་ཁ་ག་ནི་ཡང་མེད། དེམ་ཅིག་ར་ཨིན། རིམ་པ་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཁྱོད་དང་ཨཔ་རྡོ་རྗེ་གི་ཕགཔ་ཚུ་ཨེཕ་རི་ཀན་སུ་ཝའིན་ཕི་བར་ལས་ཉེན་སྲུང་འབད་ཚུགས། ཨེཕ་རི་ཀན་སུ་ཝའིན་ཕི་བར་གྱི་དོན་ལུ་སྨན་ཁབ་ཡང་ན་སྨན་བཅོས་ག་ནི་ཡང་མེདཔ་ལས་གོང་ལུ་ཞུ་མི་ཐབས་ལམ་ཚུ་སོ་ནམ་པ་གཞན་ཚུ་ལུ་ཡང་སྟོན་བྱིན་དགོ། དེ་སྦེ་འབད་བ་ཅིན་ཁྱེད་ག་ར་སོ་ནམ་པ་དྲག་ཤོས་ཅིག་ལུ་འགྱུར་ཏེ་ཁྱོད་རའི་ཕགཔ་ཚུ་ཡང་ནད་གཞི་འདི་ལས་ཉེན་སྲུང་འབད་ཚུགས། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་ ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་སེམས་བརྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་སེམས་བརྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 8 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 002-322-600 00 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་ 3 དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་ 13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་ 1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་ 25 ཡི་གྲས་ལས་ནང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu. In the headlines. Tourism Bhutan mobile app to enhance visitor experience and boost tourism sector. Health Ministry and WHO call for greater collaboration and enhanced advocacy to combat rising NCDs. And BCTA directive mandates public buses travelling more than 8 hours to halt night. Tourists visiting Bhutan can now plan their itinerary to their liking. In a bid to enhance the tourism industry and improve visitor experience, the Department of Tourism, in collaboration with the GovTech agency, has developed a mobile application called the Tourism Bhutan. The app, which was launched today, coinciding with the World Tourism Day, intends to streamline itinerary planning and engagement for tourists in Bhutan. One, two, three ལགས། According to the director of the Department of Tourism, tourists can download the app prior to their visit to Bhutan to plan their journeys, engage with local service providers, and provide feedback on their experiences. The app, available on both iOS and Android phones, offers a variety of features allowing users to explore Bhutan's different districts, discover special activities, and access information on local food and drinks, events, festivals, tour operators, guides, hotels, and sustainable development fees. This app is going to be a one-stop information platform for our visitors, for our trade partners, and any other relevant partners ལགས། So the current version of the app is static. We have four phases. We are currently in the first phase, and we will, as we go on, keep on adding new features such as live weather forecast, payment gateways, and trekking maps, among other features ལགས། She added that the app also enables hoteliers and tour operators to check their ratings and tour operators to select guides based on their ratings and experience. In addition to the app, the department also introduced the Tashel Zomdu initiative, an online Zoom platform designed for tourism stakeholders. Through this platform, the stakeholders can submit concerns and suggestions via an online form, which will be addressed in a monthly Zoom meeting. The director said that these initiatives are aimed at addressing the evolving nature of tourism in Bhutan to attract more tourists and boost revenue. From January to July this year, Bhutan welcomed over 78,000 tourists. Namgay Dem, BBS News. And coinciding with the World Tourism Day today, the Department of Tourism also presented the Believers Award to two individuals in recognition of their dedication to the tourism industry. According to the department, the award signifies unwavering dedication and contribution in promoting and preserving the country's tourism industry and landscape over many years. One of the award recipients is Kembo, a tour guide and an environmental advocate who has dedicated the last 26 years of his life into organizing cleaning campaigns in tourist hotspots and continues to do so. Recently, he dedicated every Saturday to collect waste and create awareness about waste management, traveling across 22 dzongs and 19 crematorium in 20 districts for 94 days. ད་རེས་ང་བཅས་བརྟག་ཞིབ་ལས་ཁུངས་ཀྱིས་ང་ལུ། I am very honored to receive this award of recognition. I have dedicated myself to collecting waste since 1998, and I am more inspired to continue this service. I will also advocate and encourage my fellow tour guides to do similar things. ཞུ་ཞིནམ་ལས་འབད་བཅུག་གེ་ཟེར་ཞུ་ནི་ལགས། The other recipient is Phuntsho Gyaltsen, the Chief Tourism Officer of the Standards and Compliance Division under the Department of Tourism. With 19 years of service, he is recognized for his commitment to the department and tourism industry by constantly guiding and mentoring young colleagues to excel with passion and dedication. According to the director, his passion not only strengthens the country's tourism sector but also fosters a culture of support, excellence, collaboration, and growth within the department. This award is given in recognition of their contribution as individuals to the tourism industry and for Bhutan. And this is given to further inspire them, this is given to further motivate them to contribute and do more what they're already doing for tourism and Bhutan. The department plans to present the Believers Award every month to encourage continued commitment within the tourism industry. Namgay Dem, BBS News. Similarly, officials and delegates from Bhutan and India observed the World Tourism Day at Jaigaon today. Officials said the two countries have been sharing strong ties in many areas, including tourism. The event was organized by two tour and travel operators in Jaigaon to promote eco-friendly and sustainable tourism and foster the friendship between the two countries. Now, the Health Ministry and the World Health Organization, WHO, are calling for a greater collaboration between stakeholders and enhanced advocacy to combat non-communicable diseases, NCDs, in Bhutan. According to the National Health Survey 2023, NCDs continue to be one of the leading causes of death. The WHO attributes over 70% of deaths in the country to NCDs, of which over 23% are premature deaths, which is death before the age of 60. To addressing one of the most urgent health challenges. The Ministry of Health and WHO gathered about 20 civil society organizations, education sectors, and government agencies, along with other relevant stakeholders, for a two-day workshop to enhance NCDs risk interventions. According to the Health Ministry, recommendations from the workshop will be crucial in formulating the multi-sectoral National Action Plan for the Prevention and Control of NCDs 2025 to 2030. The last multi-sectoral action plan was published for 2015 till 2020, and it needs to be reviewed every 5 years. The ministry says such workshops shed light on challenges surrounding NCDs and encourage collaboration between stakeholders to prevent, manage, and control lifestyle-related diseases in the country. Over the past decade, Bhutan has witnessed a steady rise in NCD-related cases. According to the latest survey, the prevalence of raised blood glucose increased from 2% in 2019 to 5.8% in 2024, and the prevalence of hypertension increased to 30% in 2024. There are very, very risk factors which are responsible. They are tobacco, the biggest one, alcohol, physical inactivity, salt, sugar, high consumption of salt and sugar, leading to diabetes, hypertension, cardiovascular diseases, and cancer. And we need to do some multi-sectoral collaborative action. We need to do a lot of health advocacy. In addition, the workshop also saw discussions on collaboration to address disability and mental health. Many individuals living with NCDs face a greater risk of developing disabilities. Likewise, persons with disabilities are often at higher risk of NCDs. due to limited access to healthcare services, rehabilitation, and appropriate interventions. Addressing NCDs without considering the impact on disability and vice versa would be an incomplete effort. ནཱ་ལུ་ད་ཊེ་བཱལ་རེ་རེ་ཅེར་རེ་རེ་གུ་སྡོད་མི་རེ་རེ། Here, experts from different agencies sit at the table. When we share our story, it is not that we are seeking sympathy, but if they understand our story even a bit, there are lots of parents like us, about 1,000 of us, and even though only a few of us have come forward, this directly or indirectly benefit those families. ནཱ་སྦེ་ཆ་ཨ་ནི་ཧེལཔ་ཁོང་འདི་ཚུ་ནང་ཕན་ཐོགས་ནི་མས་པ་ལགས། Normally, people with mental health conditions have so many needs. Some of them can be addressed by the health sector, but some others are with other areas and departments and entities and bodies. For example, people may have needs, financial needs, but also needs in terms of shelter and accommodation, needs in terms of education, in terms of justice, in terms of employment, which is very often a big challenge, especially when it comes to people suffering from severe mental health conditions. According to the officials from Health Ministry, the ministry has been allocated more than 40 million ngultrum in this fiscal year to address NCDs related issues. What we have prioritized right now is to have a NCD screening for the population 18 years and above. And also, along with the NCD screening, we also have planned for the awareness and the advocacy program for all the populations. So basically, what we have emphasized is really after the NCD screening, the Ministry of Health, see, like, every primary health centers, hospitals will be really following up the cases in terms of the cases detected. In the 13th five-year plan, over 30 million ngultrum has been allocated for promoting healthy lifestyle among Bhutanese and over 120 million ngultrum for implementing evidence-informed intervention to reduce burden of NCDs. In addition, over 130 million ngultrum has been allocated to address disability-related issues in Bhutan. This is Singye Dema for BBS News. On the sidelines of the UN General Assembly, Prime Minister Tshering Tobgay met John Podesta, a senior advisor for international climate policy to the US President, to discuss climate change and the importance of collective global efforts. In a separate meeting with the US Deputy Secretary of State for Management and Resources, Richard Bremer, the Prime Minister expressed gratitude to the US government's support to Bhutan during the COVID-19 pandemic. The two sides discussed potential areas of collaboration between Bhutan and the United States in areas of mutual interest. The Prime Minister also met the President of the World Economic Forum and discussed the urgent need for global collaboration to tackle climate change, promote sustainable development, and address the challenges posed by emerging technologies. The Prime Minister also met representatives from the US International Development Finance Corporation to discuss investment opportunities and enhancing private sector development, focusing on infrastructure projects that could contribute to Bhutan's economic advancement. Meanwhile, Foreign Affairs and External Trade Minister DN Dhungel attended the 23rd Annual Ministerial Meeting of Foreign Ministers of Landlocked Developing Countries yesterday, held on the sidelines of the UN General Assembly. The minister has expressed appreciation for development partners and the UN system in addressing the unique challenges landlocked developing countries face. He emphasized the importance of collaboration in overcoming constraints and achieving sustainable development. Additionally, he stressed the significance of adopting the new 10-year program of action to accelerate progress toward the SDGs in these countries. The minister also attended the annual ministerial meeting of the L69 group of countries, a diverse pro-reform group of developing countries advocating for justice, sovereignty, and equity in the Security Council reform. He also held separate bilateral meetings with the Minister of State and Foreign Affairs of Portugal and the Deputy Managing Director for Asia and the Pacific, European External Action Service, on Wednesday to discuss topics of mutual interest. The High Court has passed judgments for 40 civil cases involving Phajo Nidup. The judgments issued following Phajo Nidup's appeal to the High Court earlier this year primarily concern financial institutions. According to the verdicts, Phajo Nidup will have to restitute millions of ngultrum to various financial institutions and private individuals within 3 to 6 months. The judgments were rendered within a span of 3 months from May to September this year. Around 52 individuals, including 38-year-old Phajo Nidup, appealed to the High Court after the time-bound bench's judgment earlier this year. In May this year, the time-bound bench's judgment ordered Phajo Nidup to restitute almost a billion ngultrum for 29 commercial and 61 civil cases. The time-bound bench of the judiciary was established through an executive order from the Supreme Court in September last year for cases involving Phajo Nidup. The bench rendered judgments for over 100 cases. The civil cases involve credit and liabilities Phajo Nidup owes to multiple private individuals and financial institutions. According to the Media and Communication Unit of the Judiciary, of the 40 appeals the High Court received, judgments for 12 cases were upheld, 27 cases were partially reversed, while one case was withdrawn by the appealing party. Of the 27 partially reversed judgments, four involved the sale and purchase of property, while the remaining 23 were related to loans from financial institutions. Initially, the time-bound bench ordered Phajo Nidup to repay the principal amount of the loans and certain bank officials to bear the liability for the accrued interest and penalties associated with the loans. However, according to the Media and Communication Unit of the Judiciary, Phajo Nidup submitted an undertaking to repay the outstanding loans, including interest and penalties, by himself. The High Court found that the bank officials were not held liable for accrued interest and penalties. According to the Media and Communication Unit of the Judiciary, the judgments were partially reversed based on legal principles. In addition, the High Court ordered banks to take administrative action against officials for not adhering to the credit manuals. Further, the time-bound bench issued a directive to banks to conduct auctions of properties based on the present market value of assets at the time of enforcement. However, according to the High Court, auctions are to be conducted in accordance with the Royal Monetary Authority's guidelines. According to the Media and Communication Unit of the Judiciary, seven civil cases involving Phajo Nidup have appealed to the Supreme Court. The High Court has yet to pass the judgments regarding Phajo Nidup's criminal cases. Kinzang Lhaden, BBS News. A Bhutanese man was kidnapped by four unknown individuals while shopping on MG Road at Jaigaon in India day before yesterday. The kidnappers had demanded a ransom of 1 million ngultrum. According to Jaigaon police, one suspect was arrested near the fire brigade and the victim has since been rescued. Police have confirmed that a case of kidnapping for ransom has been filed. During interrogation, the arrested suspect revealed the names of his associates who are still at large. The OC of Jaigaon said the police are looking for the other three suspects. Now, starting next month, the passenger buses traveling more than 8 hours continuously will be required to halt the night. This is following a recent directive by the Bhutan Construction and Transport Authority, BCTA. The move, aimed at improving passenger safety, will address concerns over long driving hours and challenges in monitoring bus operations. It is 5:30 in the morning at the Lungtenzampa bus stop in Thimphu. The passenger bus traveling from Thimphu to Lhuentse travels more than 400 kilometers in a day to reach the destination. Similarly, several other passenger buses traveling to the east are completing their journey in a single day without a night halt. The passenger buses travel from Thimphu to Lhuentse, Trashigang, Trashiyangtse, Mongar and Samdrup Jongkhar, among others. Currently, there are eight routes in the country requiring more than 8 hours of continuous driving a day. 11 public transport buses ply on these routes as of now. However, the situation will change from the 1st of October, as the Bhutan Construction and Transport Authority issued a notification last month after meeting with bus operators. According to the BCTA, challenges in monitoring, speeding, and risks of accidents due to drivers' fatigue from the long journey are some of the reasons for the change. For now, each bus requires two drivers to switch driving on the way. However, the BCTA cited cases of drivers and bus operators not adhering to the requirement. The Department of Labour, local leaders from a few districts, and drivers also raised concerns in the past regarding the single day journey and extra working hours. Some of the commuters said the new initiative will improve passenger safety, while a few others shared mixed reactions. नि ओमानीला बस के पो वान जे गरङ लिङ्गा मोंगर ग शिक्षा। We start by 6 a.m. and reach there by 9 or 10 p.m. We reach there in a day, which is not safe for passengers as the bus speeds up to get there in a day. Therefore, it is safer if the travel duration is stretched to 2 days. 2 days ར་ལེགས་ཤོམ་མཐོང་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ every time. A 2-day journey is better than a day's journey because urgency will be there every time, but we need to plan ahead. There is no issue if nothing happens, but in case an accident occurs, it is not just about a single passenger. Many will be affected. We need to prioritize our safety. Risks are lowered with a 2-day journey. That way, we don't have to be anxious when we travel. ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། The direct buses are convenient for us as some cannot afford extra expenditure if we have to halt a night in Phuentsholing. Moreover, people will face difficulties with no places to stay. I think both have their pros and cons. Direct buses are beneficial for those who have urgent work. On the other hand, if the journey is for 2 days, it ensures the safety of people, although it is time consuming. ད་ང་བཅས་ཌའི་ཝར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། As a bus driver, we have to drive whether it is a day or 2-day journey. However, I prefer the direct bus as it incurs less expenses for passengers. If the journey is stretched to 2 days, it is extra expenditure as most passengers are from villages. མི་ཙང་ཙང་མེད་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། Sources said some bus operators have appealed to the government requesting to reconsider the decision. The BCTA officials said the Infrastructure and Transport Ministry is looking into the matter. Devika Pradhan for BBS News. In sports, Paro FC are now just a win away from clinching the Bhutan Premier League title for a record fifth time after beating RTC FC 4-3 in a thrilling encounter at the Woochu Sports Arena today. Paro took the lead early on when top scorer Richard Gatse netted a penalty in the 7th minute, holding a 1-0 advantage by half-time. RTC equalized shortly after the restart. However, Paro scored two more to extend the lead before RTC found the back of the net once more. With 7 minutes left in the regulation time, Paro's Gatse bagged his brace. RTC responded in the 90th minute, but it was too little too late as Paro held on to their lead. Paro will now face the BFF Academy in their penultimate game of the season on Tuesday. A win for them will seal the championship, their fourth consecutive title since 2021. A reminder of the headlines. Tourism Bhutan mobile app to enhance visitor experience and boost tourism sector. Health Ministry and WHO call for greater collaboration and enhanced advocacy to combat rising NCDs. And BCTA directive mandates public buses traveling more than 8 hours to halt night. In the weather forecast from the NCHM, cloudy weather with light rain is expected over the country, with moderate rainfall likely over the isolated places of southwestern parts of the country tomorrow. And the weather on Sunday and Monday will likely remain mostly cloudy to cloudy with light rain expected over the country. Thunderstorms and lightning with gusty winds are also expected at isolated places of the country. Weather is expected to improve from Sunday onwards for a few days. And that's it from the newsroom today. You can get all our stories on our website, bvs.bt, and our social media accounts. Take care and see you soon. With profound grief and heavy heart, the Secretariat for His Holiness the Je Khenpo announces the sad passing of Yabje Damba Rinzin Dorji, the esteemed father of His Holiness the Je Khenpo. In this time of great sorrow, His Holiness Kyabje Rinpoche, in honor of his late father, has made significant monetary donations to various religious and national institutions as an expression of compassion and benevolence. The contributions include Ngultrum 1 million to the Central Monastic Body, Ngultrum 360,000 to Rabdaes and Dratsangs across 18 Dzongkhags, Ngultrum 420,000 to 21 Shedras, Ngultrum 340,000 to 34 Drupdaes, Ngultrum 60,000 to summer residence of Punakha Dzong and two Labdras, Ngultrum 1 million to Jigme Dorji Wangchuck National Referral Hospital, Ngultrum 500,000 to Lungtenphu Army Hospital, and Ngultrum 1 million to the Kidu Office of His Majesty the King. In total, sum of Ngultrum 4,680,000 has been generously donated by His Holiness in memory of the beloved Yab. The Secretariat respectfully requests that during this period of mourning, no one visit to pay respect in person for the bereavement. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available. On-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The Headquarters, Royal Bhutan Police announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02-322-347 or 336726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 AM to the procurement section, head office, BBS in Thimphu, and it will be opened on the same day at 11 AM. For further details, please contact the procurement section at 02-322-600 during office hours or log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 AM, and it will be opened on the same day at 11 AM. For further details, please contact the procurement section at 02-322-600 during office hours or log on to www.bbs.bt. The Royal Monetary Authority of Bhutan invites sealed bids from eligible national bidders for the supply and delivery of annual quotation for the financial year 2024 to 2025. Complete set of bidding documents can be purchased from the Department of Administration and Finance, Head Office, RMA, or can be downloaded from their website, www.rma.org.bt. Bids must be submitted within 30th of September 2024 before 12:30 PM, and it will be opened on the same day at 2:30 PM. For further information, please contact Administration Section at 02-3231-11 or extension number 102 or 126 during office hours. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 AM to the procurement section, Head Office, BBS in Thimphu, and it will be opened on the same day at 11 AM. For further details, please contact procurement section at 02-322-600 during office hours or log on to www.bbs.bt. Welcome to the program. I am Sherab Dorji. Bhutan is set to host the Bhutan Innovation Forum, the country's largest gathering of thought leaders, innovators, entrepreneurs, business leaders, philosophers, philanthropists, and Nobel laureates. But what exactly is Bhutan Innovation Forum? Why is it significant for Bhutan? And how will it contribute to the development of the Gelephu Mindfulness City, a special administrative region? My guest today is Ujjwal Deep Dahal, the CEO of Druk Holding and Investments, also a core member of the Bhutan Innovation Forum organizing team. Stay with us as we dive into the insights and opportunities this forum presents for Bhutan's future. Chief Executive Officer of the Druk Holding and Investments, Mr. Ujjwal Deep Dahal, thank you so much for taking the time to talk to us. Let's get straight to the point, la. Let's talk about what is Bhutan Innovation Forum. Thank you for having me. Bhutan Innovation Forum is from, you know, from the vision of His Majesty to create a forum which discusses entrepreneurship, which discusses innovation, which discusses the bigger, you know, innovative breakthrough ideas that happens globally, to bring those discussions to Bhutan, with an aim to see how we build a thought leadership within Bhutan with the participation of global thought leaders in various areas. Yes. And we hope to create this forum into a world-class event over the years. And also something in the first, because this is the first event of this type, this is also to ensure that we talk about the vision of the Gelephu Mindfulness City, the special administrative region, yes, apart from discussing innovations and entrepreneurship and sustainability, yes, and a thriving economy. Yes, sir. So at this point in time, at this juncture for Bhutan, why is there a need to hold such a congregation of leaders, thought leaders, philosophers? We also have other intellectuals coming in at the forum. So could you talk about that, la? Sure. I think this is an opportune time for us with the announcement and of the Gelephu Mindfulness City as a special administrative region, and with an expectation that we will create value and we will create a sustainable economy, yes, through the, you know, through the GMC, an accelerated but sustainable economy, leveraging on what Bhutan has done well, yes, in past decades, through the lens of gross national happiness, through the lens of maintaining, you know, environmental conservation, which are basically major pillars for us to, you know, back the evolution of Gelephu Mindfulness City, yes, under the vision of His Majesty. Yes. I think this forum is absolutely at the right time to talk about the city, about our vision, but more importantly, to actually get constructive feedback from, yes, global leaders who will, yes, be attending. As you rightly mentioned, yes, we have, yes, Nobel laureates and entrepreneurs and investors and scholars attending the forum, and we are very excited to host it. Yes. But at the same time, we look for feedback and suggestions as we move on this journey. Yes, sir. On the other hand, DHI is the government's investment arm, not really an event management company. So how did DHI come on board to host the BIF, la? Right. No, I think because DHI is an investment arm, in investments, networking becomes very important. Yes, sir. And really getting to know people, understanding the dynamics of, you know, investments through the lens of what's happening globally becomes very important. But having said that, there are many stakeholders involved in managing this particular event. The vehicle is DHI. One of the vehicles has been DHI, but it's not just DHI hosting this. Yes. There is a team working continuously for last 6 months, global team and local team working together. And DHI is one of the partners in hosting the events. Yes, sir. Yes. Looking at the Bhutan Innovation Forum website, the schedule for the forum seems ready. If you could run us through how the 3-day event will look like, la. Right. So the overall, you know, catchwords for this event, if I summarize, is going to be on sustainability, entrepreneurship, economy, and innovation. Yes. I think those are the words to keep in mind when we look at this forum. So the first day is definitely on Gelephu Mindfulness City. Yes. It is on mindfulness and sustainability. I think the second day will be more focused towards entrepreneurship and innovation, and the third day towards more sustainability and innovation again. Yes. You will see a range of, you know, global experts and national experts talking from the idea of a mindfulness city on the first day, where Bjarke, the architect, will be talking about the GMC with his team. Joi Ito will also be talking about the Gelephu Mindfulness City, and many of the Nobel laureates who are there. So our conversation in the 3 days will go from a mindfulness city to biology to AI to blockchain to entrepreneurship to sustainability. Yes. So it's a very exciting time. A lot of interactive events to look forward to. So how can these events be used by national and international participants to maybe connect and collaborate, la? Absolutely. So apart from the 3-day events that you will see in the website, we have a lot of side events that's happening. Yes, and I think that becomes very important. Side events in trying to understand the energy landscape of Bhutan, which has been the basic foundation of our economy. So those side events are there. Side events where we talk about connectivity in Bhutan, where we talk about Digital Bhutan, where we talk about innovation ecosystem in Bhutan, which is one of the strategies of DHI, the innovation ecosystem, the opportunities to partner with GMC and the opportunities to partner with DHI in terms of building investments in Bhutan. So I would like to really request the international guests and also our local participants and experts to mingle and share thoughts and ideas. And the conference is just 3 days, but I think what is more important and impactful will be what do we do after the 3 days. And these are these networks that we make, these relationships that we make within these 3 days. I think that will be the major takeaway for us in organizing this conference, and what kind of ideas brew and investments happen in Bhutan or globally, or what kind of ideas we create is shared globally. Yes. You've mentioned the Gelephu Mindfulness City, a special administrative region, a few times already. So we have been told that the Bhutan Innovation Forum is building up to the GMC and for the GMC. So if you could shed some more light on this, la, how will BIF move the GMC, Gelephu Mindfulness City, forward? We aspire, we hope, we expect that the, you know, large number of people that we are able to congregate. I think that's the convening, you know, power of Bhutan, if I may say, that we are able to have such esteemed guests internationally and our national experts together. I think, and then the agenda is set in such a way, and then so much of side events are set in such a way that we hope partnership will evolve. And as we have always mentioned, GMC is a city that we want to co-create with people globally, with nationals and global people, with ideas and opinions to create, co-create globally. So I think the best way to look at this conference is to really put the agenda of GMC, talk to each other, and see how we can co-create together. Yes, la. On the other hand, if you look at the talks and discussions going around to the Bhutan Innovation Forum and the Gelephu Mindfulness City, words like sustainability, innovation, entrepreneurship, mindfulness, and cultural preservation are frequently used. So how will the Bhutan Innovation Forum and ultimately the Gelephu Mindfulness City deliver this, la? I think the foundation of the city, as I mentioned earlier, I personally feel is rooted into what Bhutan has done well. Yes. Has shown some level of, you know, leadership in terms of environmental conservation and the gross national happiness philosophy of governance. Yes. So since these are the two pillars, as we talk about business, as we talk about mindfulness, as we talk about entrepreneurship, sustainability, it should be wound within those fabric of, you know, integrity and sustainability to ensure we partner with the best in the world. Yes. We partner with our most strategic partners whose minds and actions resonate with the type of city we want to build. So I'm very hopeful, as we converse together with global leaders, we will be able to find people who resonate with these keywords that we talked about. Yes. So, and that becomes the foundation of the city. Yes, la. Going back to the Bhutan Innovation Forum, we know there are thought leaders, we have philosophers, philanthropists, business leaders, and even Nobel laureates. So how will they add value to the forum and its expected outcomes as you all see it, la? I think just the fact that you mentioned from Nobel laureates to investors to, you know, entrepreneurs, these are global leaders who have done, you know, tremendously well to build businesses or to build ideas and opinions, to create a new thought leadership in various areas, in their own areas of expertise. We have people from economics to biologists to investors to everybody. So I think it's up to us how, now that we have been able to congregate everybody together, the whole point is how do we connect the dots? That's why we have about 600 plus participants from Bhutan joining and about 450 plus international participants. I think it's all of our responsibility that we have this platform and how do we actually now, you know, utilize this platform in the best way to serve Bhutan, to serve GMC, but also to serve larger ideas and opinions that create new thoughts and new products and services of value eventually. So I think I would say that it all really depends on us how we take this forum forward for largest impact. So, looking at the website, innovation on the entrepreneurship is one of the themes for one of the days la. And we did talk with some of the innovators in the country. They're really excited and looking forward to the event. So maybe how can our innovators collaborate with thought leaders and innovator giants who are coming at the forum? Right. I think this is interesting for us. Even at GMC, at DHI, at DHI especially, we have one of our strategies as innovation, DHI's innovation strategy, right? Yes. So the idea about an innovation strategy to build an economy around innovation. So if I put it in one sentence, it is building an innovation ecosystem in Bhutan to create a startup economy. So that has been one of our strategies in investments. Yes. So the question comes around, how do we build talent? But more importantly, also the question is, how do we bring global talent into Bhutan to support our national talent? Yes. Because we can't do this innovation ecosystem alone. Even if you look at, you know, experience of countries around the world, how they created the innovation ecosystem, we have a lot to learn. Yes. And we are taking a lot of cues and learnings from other countries' experience in creating an innovation ecosystem. Academia, government, industry, and society, all four needs to come together. Yes. And create working models of new ideas that we brainstorm together. And that brainstorming and building network and partnership is something we can leverage from this forum. Yes. So I would urge every passionate individual, innovators, aspirants who wants to create the next big product and service of value for Bhutan and for the world to really, you know, use this forum to connect to people and see how we can take our discussion forward. So innovation is at the forefront of this forum. Apart from innovation, like, any other industry or sectors that can benefit most from the Bhutan Innovation Forum? I think every individual should be able to benefit because, you know, it really depends on how we take our conversation forward with the global leaders in various different industries, from energy to, you know, communications to economics to whatever else you can think of. Yes. Yes, la. When you talk about modern innovation, and then on the other hand, we have our Bhutanese tradition. So, at the Bhutan Innovation Forum, how will the Bhutanese tradition and modern innovation merge, la? I mean, that's the most beautiful part of it, right? I think, and this is something where we need to be very creative. And we will have the, you know, the traditional ceremonies to begin the forum, of course, in a way, to see. And then, of course, we'll have the best of discussions with the global thought leaders. Yes. So I think this is the amalgamation that we want to see. And as we become more, you know, global and multicultural in terms of our interaction, and especially with the GMC, we will ensure that the national, our, you know, age-old traditions are kept intact, but we provide through that a channel to build the communications with the global leaders. Yes, la. Yeah. Any sort of long-term or medium-term, for that matter, impact that you can see from the Bhutan Innovation Forum to Bhutan's economy or the society at large? Right. So I personally hope that we are able to make as many impact partnership as possible. Yes. Right? So the impact to Bhutan's economy, this is, and we hope to have Bhutan Innovation Forum over the years evolve to be, as I mentioned, a global, hopefully a global standard forum for people to congregate. I think the immediate impact is exposure to all of us, a network with the best in the world together, and look forward for what can really grow from bottom up. With, you know, it's not top down, it's bottom up, because we will be mingling, 600 Bhutanese will be mingling with 500 thing, and that is just in the forum. We are not able to provide more accommodation because of limited space, but a lot of the programs will be online streamed, and 500 international people would have felt the hospitality in Bhutan, and I'm sure they will be very open to communicate to all of our innovators and passionate minds in Bhutan going forward. So the forum itself is not the end to it, that's just the beginning, I would say, right? You have mentioned a little bit right now, talking about logistics, la, have all the seats been filled, or are we still accepting participants? As of now, the number of seats are 1,000 in the main central tent. So we can add another 10 chairs, 20 chairs here and there, right? But it has been such an overwhelming, you know, enthusiasm and participation from Bhutanese. I think we have about 600 plus Bhutanese already accepted. And we have more than 400 plus international participants. So very tight, but we are very happy with the overwhelming, you know, enthusiasm and support that is shown for the conference. When extreme apologies if we are not able to accommodate everybody, and it is absolutely because of the limitation of space. But we have 1,000 plus people in the forum. And years to come, I'm sure this will be a repeated event, and we hope to have everybody involved in this kind of a forum that we are doing. So it's safe to say that the reception has been really good so far. Absolutely. I'm very, very happy about that too. Going through the website, the registration for the forum is not cheap. We are talking about upwards of almost $2,000 as registration fees. Hope that hasn't been deterrent, la. No, not really. I mean, if you look at the international participants, of course, you know, a lot of the participants internationally, there were early bird registration for international participants. And for international participants, we also, you know, envisage that there will be corporate, you know, nominations from big corporate giants. And the fees in the international terms are not really high if you really look at it. So the fees were set from that angle so that, you know, we have the right people who really want to attend, be attracted to come, and also set a standard for the thing. But if you really look at the fees from the international standards, I would say it's not very expensive. Yes, la. Of course, we have seen the list of speakers at the forum. We have some 450 odd foreigners coming in. So what sort of demographic are they coming from, la? Yes, I think we have a very, post the forum, we'll be analyzing the complete demography with various other variables and parameters to ensure to see the geographical coverage globally, as well as, you know, coverage from different expertise to everything else. But as I know, as of now, I think there is a very good geographical distribution from, you know, from South Asia, Southeast Asia, America, Europe, and the other parts of the world. It's very, very, very interestingly, nicely distributed globally. Yes, la. So do they just register and pay and then be selected, or were there any variables for them to actually come here? There were, of course. So, first of all, of course, the speakers were selected through a very, very, what do you call, engaged discussion with the whole teams that we have nationally and globally. But then the participants, there was a registration, but as we did, the intent, the reason why you aspire to attend this were all a part of selecting some of the visitors that we have. Yes, yes. Now, we are coming towards the end of this program, and the venue in itself is really significant, Dongka Dzong at Pangbisa in Paro. So why Dongka Dzong, la? I think this was an opportune time to actually, you know, Dongka Dzong, the way magnificently it sits there, you know, created under the vision of His Majesty. We thought this is the best time to utilize and use the infrastructure. And also, for international participants, we hope this will be a breath of fresh air, you know, with the kind of architecture we have, and it'll be a way to understand our culture, a way to understand our architecture, and really be a part of it and immerse, you know, yourself and all of us together in that environment at Paro in Dongka Dzong. So it is safe to say that Bhutan is ready to host the Bhutan Innovation Forum. Oh, absolutely. Yes, yes, la. Are all preparations in place, la? Everything is good. The team has been working 24/7 for past couple of weeks and for a couple of months, engaging. This is also the first time we are ever hosting something like this. So very proud of the team, all the members. There has been absolute immense support from all the divisions, departments, ministries, you know, in Bhutan. and our partners globally. So it's been an amazing experience. We hope we are able to live up to the expectations of the people who attend the forum, which is the reason we are doing it. And because this is our first time, there may be some shortcomings, and we learn as we go. Yes. But the support that we have had from public, nationally and internationally, has been amazing. That's something that inspires us to take this forum. That's right. We are ready, and we look forward in next couple of days, actually, and, you know, expect to see many of us in the forum. Of course, the Bhutan Innovation Forum will be live streamed. Most of the events will be live streamed on BBS's Facebook and YouTube channels, so please look out for that. Any other way, Bhutanese who are not registered who can engage? Please reach out. Please watch BBS for the live streaming. Please look at the forum website, forum updates that we will have through various different social media, and reach out to us. You have the innovation epicenter in Super Fab Lab at the end of the day. Yes. Any conversation you want to have on innovation, any passionate mind in Bhutan, my only response is please reach out to us at Innotech at Super Fab Lab, and we can take the conversation forward. That's the Bhutan Innovation Forum, scheduled to take place from the 1st to the 3rd of October at the Dungkar Dzong in Pambesa, Paro. CEO Ujjwal Deep Dahal, thank you so much for taking the time to talk to us. For all of you watching at home, thank you for watching. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu. In the headlines. Tourism Bhutan mobile app to enhance visitor experience and boost tourism sector. Health Ministry and WHO call for greater collaboration and enhanced advocacy to combat rising NCDs. And BCTA directive mandates public buses traveling more than 8 hours to halt night. Tourists visiting Bhutan can now plan their itinerary to their liking. In a bid to enhance the tourism industry and improve visitor experience, the Department of Tourism, in collaboration with the GovTech agency, has developed a mobile application called the Tourism Bhutan. The app, which was launched today, coinciding with the World Tourism Day, intends to streamline itinerary planning and engagement for tourists in Bhutan. One, two, three la. According to the director of the Department of Tourism, tourists can download the app prior to their visit to Bhutan to plan their journeys, engage with local service providers, and provide feedback on their experiences. The app, available on both iOS and Android phones, offers a variety of features allowing users to explore Bhutan's different districts, discover special activities, and access information on local food and drinks, events, festivals, tour operators, guides, hotels, and sustainable development fees. This app is going to be a one-stop information platform for our visitors, for our trade partners, and any other relevant partners la. So the current version of the app is static. We have four phases. We are currently in the first phase, and we will, as we go on, keep on adding new features such as live weather forecast, payment gateways, and trekking maps, among other features la. She added that the app also enables hoteliers and tour operators to check their ratings and tour operators to select guides based on their ratings and experience. In addition to the app, the department also introduced the Tashel Zomdu initiative, an online Zoom platform designed for tourism stakeholders. Through this platform, the stakeholders can submit concerns and suggestions via an online form, which will be addressed in a monthly Zoom meeting. The director said that these initiatives are aimed at addressing the evolving nature of tourism in Bhutan to attract more tourists and boost revenue. From January to July this year, Bhutan welcomed over 78,000 tourists. Namgay Dem, BBS News. And coinciding with the World Tourism Day today, the Department of Tourism also presented the Believers Award to two individuals in recognition of their dedication to the tourism industry. According to the department, the award signifies unwavering dedication and contribution in promoting and preserving the country's tourism industry and landscape over many years. One of the award recipients is Gembo, a tour guide and an environmental advocate who has dedicated the last 26 years of his life into organizing cleaning campaigns in tourist hotspots and continues to do so. Recently, he dedicated every Saturday to collect waste and create awareness about waste management, traveling across 22 dzongs and 19 crematorium in 20 districts for 94 days. ད་རེས་ང་བཅས་བརྟག་ཞིབ་ལས་ཁུངས་ཀྱིས་ང་ལུ། I am very honored to receive this award of recognition. I have dedicated myself to collecting waste since 1998, and I am more inspired to continue this service. I will also advocate and encourage my fellow tour guides to do similar things. ཞུ་ཞིནམ་ལས་འབད་བཅུག་གེ་ཟེར་ཞུ་ནི་ལགས། The other recipient is Phuntsho Gyaltshen, the Chief Tourism Officer of the Standards and Compliance Division under the Department of Tourism. With 19 years of service, he is recognized for his commitment to the department and tourism industry by constantly guiding and mentoring young colleagues to excel with passion and dedication. According to the director, his passion not only strengthens the country's tourism sector but also fosters a culture of support, excellence, collaboration, and growth within the department. This award is given in recognition of their contribution as individuals to the tourism industry and for Bhutan. And this is given to further inspire them. This is given to further motivate them to contribute and do more what they're already doing for tourism and Bhutan. The department plans to present the Believers Award every month to encourage continued commitment within the tourism industry. Namgay Dem, BBS News. Similarly, officials and delegates from Bhutan and India observed the World Tourism Day at Jaigaon today. Officials said the two countries have been sharing strong ties in many areas, including tourism. The event was organized by two tour and travel operators in Jaigaon to promote eco-friendly and sustainable tourism and foster the friendship between the two countries. Now, the Health Ministry and the World Health Organization, WHO, are calling for a greater collaboration between stakeholders and enhanced advocacy to combat non-communicable diseases, NCDs, in Bhutan. According to the National Health Survey 2023, NCDs continue to be one of the leading causes of death. The WHO attributes over 70% of deaths in the country to NCDs, of which over 23% are premature deaths, which is death before the age of 60. To addressing one of the most urgent health challenges. The Ministry of Health and WHO gathered about 20 civil society organizations, education sectors, and government agencies, along with other relevant stakeholders, for a two-day workshop to enhance NCDs risk interventions. According to the Health Ministry, recommendations from the workshop will be crucial in formulating the multi-sectoral National Action Plan for the Prevention and Control of NCDs 2025 to 2030. The last multi-sectoral action plan was published for 2015 till 2020, and it needs to be reviewed every 5 years. The ministry says such workshops shed light on challenges surrounding NCDs and encourage collaboration between stakeholders to prevent, manage, and control lifestyle-related diseases in the country. Over the past decade, Bhutan has witnessed a steady rise in NCD-related cases. According to the latest survey, the prevalence of raised blood glucose increased from 2% in 2019 to 5.8% in 2024, and the prevalence of hypertension increased to 30% in 2024. There are very, very risk factors which are responsible. They are tobacco, the biggest one, alcohol, physical inactivity, salt, sugar, high consumption of salt and sugar, leading to diabetes, hypertension, cardiovascular diseases, and cancer. And we need to do some multi-sectoral collaborative action. We need to do a lot of health advocacy. In addition, the workshop also saw discussions on collaboration to address disability and mental health. Many individuals living with NCDs face a greater risk of developing disabilities. Likewise, persons with disabilities are often at higher risk of NCDs due to limited access to healthcare services, rehabilitation, and appropriate interventions. Addressing NCDs without considering the impact on disability and vice versa would be an incomplete effort. ནཱ་ལུ་ད་ཊེ་བཱལ་རེ་རེ་ཅེར་རེ་རེ་གུ་སྡོད་མི་རེ་རེ། Here, experts from different agencies sit at the table. When we share our story, it is not that we are seeking sympathy, but if they understand our story even a bit, there are lots of parents like us, about 1,000 of us, and even though only a few of us have come forward, this directly or indirectly benefit those families. ཨ་ནི་ཧེལཔ་ཁོང་འདི་ཚུ་ནང་ཕན་ཐོགས་ནི་མས་པ་ལགས། Normally, people with mental health conditions have so many needs. Some of them can be addressed by the health sector, but some others are with other areas and departments and entities and bodies. For example, people may have needs, financial needs, but also needs in terms of shelter and accommodation, needs in terms of education, in terms of justice, in terms of employment, which is very often a big challenge, especially when it comes to people suffering from severe mental health conditions. According to the officials from Health Ministry, the ministry has been allocated more than 40 million ngultrum in this fiscal year to address NCDs related issues. What we have prioritized right now is to have an NCD screening for the population 18 years and above. And also, along with the NCD screening, we also have planned for the awareness and the advocacy program for all the populations. So basically, what we have emphasized is really after the NCD screening, the Ministry of Health, see, like, every primary health centers, hospitals will be really following up the cases in terms of the cases detected. In the 13th five-year plan, over 30 million ngultrum has been allocated for promoting healthy lifestyle among Bhutanese and over 120 million ngultrum for implementing evidence-informed intervention to reduce burden of NCDs. In addition, over 130 million ngultrum has been allocated to address disability-related issues in Bhutan. This is Singye Dema for BBS News. On the sidelines of the UN General Assembly, Prime Minister Tshering Tobgay met John Podesta, a senior advisor for international climate policy to the US President, to discuss climate change and the importance of collective global efforts. In a separate meeting with the US Deputy Secretary of State for Management and Resources, Richard Burma, the Prime Minister expressed gratitude to the US government's support to Bhutan during the COVID-19 pandemic. The two sides discussed potential areas of collaboration between Bhutan and the United States in areas of mutual interest. The Prime Minister also met the President of the World Economic Forum and discussed the urgent need for global collaboration to tackle climate change, promote sustainable development, and address the challenges posed by emerging technologies. The Prime Minister also met representatives from the US International Development Finance Corporation to discuss investment opportunities and enhancing private sector development, focusing on infrastructure projects that could contribute to Bhutan's economic advancement. Meanwhile, Foreign Affairs and External Trade Minister DN Dhungel attended the 23rd Annual Ministerial Meeting of Foreign Ministers of Landlocked Developing Countries yesterday, held on the sidelines of the UN General Assembly. The minister has expressed appreciation for development partners and the UN system in addressing the unique challenges landlocked developing countries face. He emphasized the importance of collaboration in overcoming constraints and achieving sustainable development. Additionally, he stressed the significance of adopting the new 10-year program of action to accelerate progress toward the SDGs in these countries. The minister also attended the annual ministerial meeting of the L69 group of countries, a diverse pro-reform group of developing countries advocating for justice, sovereignty, and equity in the Security Council reform. He also held separate bilateral meetings with the Minister of State and Foreign Affairs of Portugal and the Deputy Managing Director for Asia and the Pacific, European External Action Service, on Wednesday to discuss topics of mutual interest. The High Court has passed judgments for 40 civil cases involving Phajo Nidup. The judgments issued following Phajo Nidup's appeal to the High Court earlier this year primarily concern financial institutions. According to the verdicts, Phajo Nidup will have to restitute millions of ngultrum to various financial institutions and private individuals within 3 to 6 months. The judgments were rendered within a span of 3 months from May to September this year. Around 52 individuals, including 38-year-old Phajo Nidup, appealed to the High Court after the time-bound bench's judgment earlier this year. In May this year, the time-bound bench's judgment ordered Phajo Nidup to restitute almost a billion ngultrum for 29 commercial and 61 civil cases. The time-bound bench of the judiciary was established through an executive order from the Supreme Court in September last year for cases involving Phajo Nidup. The bench rendered judgments for over 100 cases. The civil cases involve credit and liabilities Phajo Nidup owes to multiple private individuals and financial institutions. According to the Media and Communication Unit of the Judiciary, of the 40 appeals the High Court received, judgments for 12 cases were upheld, 27 cases were partially reversed, while one case was withdrawn by the appealing party. Of the 27 partially reversed judgments, four involved the sale and purchase of property, while the remaining 23 were related to loans from financial institutions. Initially, the time-bound bench ordered Phajo Nidup to repay the principal amount of the loans and certain bank officials to bear the liability for the accrued interest and penalties associated with the loans. However, according to the Media and Communication Unit of the Judiciary, Phajo Nidup submitted an undertaking to repay the outstanding loans, including interest and penalties, by himself. The High Court found that the bank officials were not held liable for accrued interest and penalties. According to the Media and Communication Unit of the Judiciary, the judgments were partially reversed based on legal principles. In addition, the High Court ordered banks to take administrative action against officials for not adhering to the credit manuals. Further, the time-bound bench issued a directive to banks to conduct auctions of properties based on the present market value of assets at the time of enforcement. However, according to the High Court, auctions are to be conducted in accordance with the Royal Monetary Authority's guidelines. According to the Media and Communication Unit of the Judiciary, seven civil cases involving Phajo Nidup have appealed to the Supreme Court. The High Court has yet to pass the judgments regarding Phajo Nidup's criminal cases. Kinzang Lhaden, BBS News. A Bhutanese man was kidnapped by four unknown individuals while shopping on MG Road at Jaigaon in India day before yesterday. The kidnappers had demanded a ransom of 1 million ngultrum. According to Jaigaon police, one suspect was arrested near the fire brigade and the victim has since been rescued. Police have confirmed that a case of kidnapping for ransom has been filed. During interrogation, the arrested suspect revealed the names of his associates who are still at large. The OC of Jaigaon said the police are looking for the other three suspects. Now, starting next month, the passenger buses traveling more than 8 hours continuously will be required to halt the night. This is following a recent directive by the Bhutan Construction and Transport Authority, BCTA. The move, aimed at improving passenger safety, will address concerns over long driving hours and challenges in monitoring bus operations. It is 5:30 in the morning at the Lungtenzampa bus stop in Thimphu. The passenger bus traveling from Thimphu to Lhuentse travels more than 400 kilometers in a day to reach the destination. Similarly, several other passenger buses traveling to the east are completing their journey in a single day without a night halt. The passenger buses travel from Thimphu to Lhuentse, Trashigang, Trashiyangtse, Mongar and Samdrup Jongkhar, among others. Currently, there are eight routes in the country requiring more than 8 hours of continuous driving a day. 11 public transport buses ply on these routes as of now. However, the situation will change from the 1st of October, as the Bhutan Construction and Transport Authority issued a notification last month after meeting with bus operators. According to the BCTA, challenges in monitoring, speeding, and risks of accidents due to drivers' fatigue from the long journey are some of the reasons for the change. For now, each bus requires two drivers to switch driving on the way. However, the BCTA cited cases of drivers and bus operators not adhering to the requirement. The Department of Labour, local leaders from a few districts and drivers also raised concerns in the past regarding the single-day journey and extra working hours. Some of the commuters said the new initiative will improve passenger safety, while a few others shared mixed reactions. नि ओमानीला बस के पो वन डे का रंग लेंगा मोंगर का शिक्षा। We start by 6 a.m. and reach there by 9 or 10 p.m. We reach there in a day, which is not safe for passengers as the bus speeds up to get there in a day. Therefore, it is safer if the travel duration is stretched to 2 days. 2 days ར་ལེགས་ཤོམ་མཐོང་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ཏེ་ཨར་ཇེན་སི་འདི་ every time. A 2-day journey is better than a day's journey because urgency will be there every time, but we need to plan ahead. There is no issue if nothing happens, but in case an accident occurs, it is not just about a single passenger. Many will be affected. We need to prioritize our safety. Risks are lowered with a 2-day journey. That way, we don't have to be anxious when we travel. ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། The direct buses are convenient for us as some cannot afford extra expenditure if we have to halt a night in Phuentsholing. Moreover, people will face difficulties with no places to stay. I think both have their pros and cons. Direct buses are beneficial for those who have urgent work. On the other hand, if the journey is for 2 days, it ensures the safety of people, although it is time consuming. ད་ང་བཅས་ཌ་རའི་བར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། As a bus driver, we have to drive whether it is a day or 2-day journey. However, I prefer the direct bus as it incurs less expenses for passengers. If the journey is stretched to 2 days, it is extra expenditure as most passengers are from villages. མི་ཙང་ཙང་མས། གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། Sources said some bus operators have appealed to the government requesting to reconsider the decision. The BCTA officials said the Infrastructure and Transport Ministry is looking into the matter. Devika Pradhan for BBS News. In sports, Paro FC are now just a win away from clinching the Bhutan Premier League title for a record fifth time after beating RTC FC 4-3 in a thrilling encounter at the Woochu Sports Arena today. Paro took the lead early on when top scorer Richard Gatse netted a penalty in the 7th minute, holding a 1-0 advantage by half-time. RTC equalized shortly after the restart. However, Paro scored two more to extend the lead before RTC found the back of the net once more. With 7 minutes left in the regulation time, Paro's Gatse bagged his brace. RTC responded in the 90th minute, but it was too little too late as Paro held on to their lead. Paro will now face the BFF Academy in their penultimate game of the season on Tuesday. A win for them will seal the championship, their fourth consecutive title since 2021. A reminder of the headlines. Tourism Bhutan mobile app to enhance visitor experience and boost tourism sector. Health Ministry and WHO call for greater collaboration and enhanced advocacy to combat rising NCDs. And BCTA directive mandates public buses traveling more than 8 hours to halt night. In the weather forecast from the NCHM, cloudy weather with light rain is expected over the country, with moderate rainfall likely over the isolated places of southwestern parts of the country tomorrow. And the weather on Sunday and Monday will likely remain mostly cloudy to cloudy with light rain expected over the country. Thunderstorms and lightning with gusty winds are also expected at isolated places of the country. Weather is expected to improve from Sunday onwards for a few days. And that's it from the newsroom today. You can get all our stories on our website bvs.bt and our social media accounts. Take care and see you soon. With profound grief and heavy heart, the Secretariat for His Holiness the Je Khenpo announces the sad passing of Yabje Dampa Rinzin Dorji, the esteemed father of His Holiness the Je Khenpo. In this time of great sorrow, His Holiness Kyabje Rinpoche, in honor of his late father, has made significant monetary donations to various religious and national institutions as an expression of compassion and benevolence. The contributions include ngultrum 1 million to the Central Monastic Body, ngultrum 360,000 to Rabdes and Dratsangs across 18 dzongkhags, ngultrum 420,000 to 21 shedras, ngultrum 340,000 to 34 dupdes, ngultrum 60,000 to summer residence of Punakha Dzong and two Labdras, ngultrum 1 million to Jigme Dorji Wangchuck National Referral Hospital, ngultrum 500,000 to Lungtenphu Army Hospital, and ngultrum 1 million to the Kidu Office of His Majesty the King. In total, sum of ngultrum 4,680,000 has been generously donated by His Holiness in memory of the beloved Yab. The Secretariat respectfully requests that during this period of mourning, no one visit to pay respect in person for the bereavement. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available, on-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The headquarters, Royal Bhutan Police, announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02 322 347 or 33 6726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 AM to the procurement section, head office, BBS in Thimphu, and it will be opened on the same day at 11 AM. For further details, please contact the procurement section at 02 322 600 during office hours or log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 AM, and it will be opened on the same day at 11 AM. For further details, please contact the procurement section at 02 322 600 during office hours or log on to www.bbs.bt. The Royal Monetary Authority of Bhutan invites sealed bids from eligible national bidders for the supply and delivery of annual quotation for the financial year 2024 to 2025. Complete set of bidding documents can be purchased from the Department of Administration and Finance, Head Office, RMA, or can be downloaded from their website, www.rma.org.bt. Bids must be submitted within 30th of September 2024 before 12:30 PM, and it will be opened on the same day at 2:30 PM. For further information, please contact Administration Section at 02323111 or extension number 102 or 126 during office hours. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 AM to the procurement section, head office, BBS in Thimphu, and it will be opened on the same day at 11 AM. For further details, please contact procurement section at 02 322 600 during office hours or log on to www.bbs.bt. Welcome to the program. I am Sherab Dorji. Bhutan is set to host the Bhutan Innovation Forum, the country's largest gathering of thought leaders, innovators, entrepreneurs, business leaders, philosophers, philanthropists, and Nobel laureates. But what exactly is Bhutan Innovation Forum? Why is it significant for Bhutan? And how will it contribute to the development of the Gelephu Mindfulness City, a special administrative region? My guest today is Ujjwal Deep Dahal, the CEO of Druk Holding and Investments, also a core member of the Bhutan Innovation Forum organizing team. Stay with us as we dive into the insights and opportunities this forum presents for Bhutan's future. Chief Executive Officer of the Druk Holding and Investments, Mister Ujjwal Deep Dahal, thank you so much for taking the time to talk to us. Let's get straight to the point, la. Let's talk about what is Bhutan Innovation Forum. Thank you for having me. Bhutan Innovation Forum is from, you know, from the vision of His Majesty to create a forum which discusses entrepreneurship, which discusses innovation, which discusses the bigger, you know, innovative breakthrough ideas that happens globally, to bring those discussions to Bhutan, with an aim to see how we build a thought leadership within Bhutan with the participation of global thought leaders in various areas. Yes. And we hope to create this forum into a world-class event over the years. And also something in the first, because this is the first event of this type, this is also to ensure that we talk about the vision of the Gelephu Mindfulness City, the special administrative region, yes, apart from discussing innovations and entrepreneurship and sustainability, yes, and a thriving economy. Yes. So at this point in time, at this juncture for Bhutan, why is there a need to hold such a congregation of leaders, thought leaders, philosophers? We also have other intellectuals coming in at the forum. So could you talk about that, la? Sure. I think this is an opportune time for us with the announcement and of the Gelephu Mindfulness City as a special administrative region, and with an expectation that we will create value and we will create a sustainable economy, yes, through the, you know, through the GMC, an accelerated but sustainable economy, leveraging on what Bhutan has done well, yes, in past decades, through the lens of gross national happiness, through the lens of maintaining, you know, environmental conservation, which are basically major pillars for us to, you know, back the evolution of Gelephu Mindfulness City, yes, under the vision of His Majesty. Yes. I think this forum is absolutely at the right time to talk about the city, about a vision, but more importantly, to actually get constructive feedback from, yes, global leaders who will, yes, be attending. As you rightly mentioned, yes, we have, yes, Nobel laureates and entrepreneurs and investors and scholars attending the forum, and we are very excited to host it. Yes. But at the same time, we look for feedback and suggestions as we move on this journey. Yes, la. On the other hand, DHI is the government's investment arm, not really an event management company. So how did DHI come on board to host the BIF, la? Right. No, I think because DHI is an investment arm, in investments, networking becomes very important. Yes, sir. And really getting to know people, understanding the dynamics of, you know, investments through the lens of what's happening globally becomes very important. But having said that, there are many stakeholders involved in managing this particular event. The vehicle is DHI. One of the vehicles has been DHI, but it's not just DHI hosting this. Yes. There is a team working continuously for last 6 months, global team and local team working together. And DHI is one of the partners in hosting the events. That's right. Looking at the Bhutan Innovation Forum website, the schedule for the forum seems ready. If you could run us through how the 3-day event will look like, la. Right. So the overall, you know, catchwords for this event, if I summarize, is going to be on sustainability, entrepreneurship, economy, and innovation. Yes. I think those are the words to keep in mind when we look at this forum. So the first day is definitely on Gelephu Mindfulness City. Yes. It is on mindfulness and sustainability. I think the second day will be more focused towards entrepreneurship and innovation, and the third day towards more sustainability and innovation again. Yes. You will see a range of, you know, global experts and national experts talking from the idea of a mindfulness city on the first day, where Bjarke, the architect, will be talking about the GMC with his team. Joi Ito will also be talking about the Gelephu Mindfulness City, and many of the Nobel laureates who are there. So our conversation in the 3 days will go from a mindfulness city to biology to AI to blockchain to entrepreneurship to sustainability. So it's a very exciting time. A lot of interactive events to look forward to. So how can these events be used by national and international participants to maybe connect and collaborate, la? Absolutely. So apart from the 3-day events that you will see in the website, we have a lot of side events that's happening. Yes, and I think that becomes very important. Side events in trying to understand the energy landscape of Bhutan, which has been the basic foundation of our economy. So those side events are there. Side events where we talk about connectivity in Bhutan, where we talk about Digital Bhutan, where we talk about innovation ecosystem in Bhutan, which is one of the strategies of DHI, the innovation ecosystem, the opportunities to partner with GMC and the opportunities to partner with DHI in terms of building investments in Bhutan. So I would like to really request the international guests and also our local participants and experts to mingle and share thoughts and ideas. And the conference is just 3 days, but I think what is more important and impactful will be what do we do after the 3 days. And these are these networks that we make, these relationships that we make within these 3 days. I think that will be the major takeaway for us in organizing this conference, and what kind of ideas brew and investments happen in Bhutan or globally, or what kind of ideas we create is shared globally. Yes. You've mentioned the Gelephu Mindfulness City, a special administrative region, a few times already. So we have been told that the Bhutan Innovation Forum is building up to the GMC and for the GMC. So if you could shed some more light on this la, how will BIF move the GMC, Gelephu Mindfulness City, forward? We aspire, we hope, we expect that the, you know, large number of people that we are able to congregate. I think that's the convening, you know, power of Bhutan, if I may say, that we are able to have such esteemed guests internationally and our national experts together. I think, and then the agenda is set in such a way, and then so much of side events are set in such a way that we hope partnership will evolve. And as we have always mentioned, GMC is a city that we want to co-create with people globally, with nationals and global people, with ideas and opinions to create, co-create globally. So I think the best way to look at this conference is to really put the agenda of GMC, talk to each other, and see how we can co-create together. Yes la. On the other hand, if you look at the talks and discussions going around the Bhutan Innovation Forum and the Gelephu Mindfulness City, words like sustainability, innovation, entrepreneurship, mindfulness, and cultural preservation are frequently used. So how will the Bhutan Innovation Forum and ultimately the Gelephu Mindfulness City deliver this la? I think the foundation of the city, as I mentioned earlier, I personally feel is rooted into what Bhutan has done well. Yes. Has shown some level of, you know, leadership in terms of environmental conservation and the gross national happiness philosophy of governance. Yes. So since these are the two pillars, as we talk about business, as we talk about mindfulness, as we talk about entrepreneurship, sustainability, it should be wound within those fabric of, you know, integrity and sustainability to ensure we partner with the best in the world. Yes. We partner with our most strategic partners whose minds and actions resonate with the type of city we want to build. So I'm very hopeful, as we converse together with global leaders, we will be able to find people who resonate with these keywords that we talked about. Yes. And that becomes the foundation of the city. Yes la. Going back to the Bhutan Innovation Forum, we know there are thought leaders, we have philosophers, philanthropists, business leaders, and even Nobel laureates. So how will they add value to the forum and its expected outcomes as you all see it la? I think just the fact that you mentioned from Nobel laureates to investors to, you know, entrepreneurs, these are global leaders who have done, you know, tremendously well to build businesses or to build ideas and opinions, to create a new thought leadership in various areas, in their own areas of expertise. We have people from economics to biologists to investors to everybody. So I think it's up to us how, now that we have been able to congregate everybody together, the whole point is how do we connect the dots? That's why we have about 600 plus participants from Bhutan joining and about 450 plus international participants. I think it's all of our responsibility that we have this platform and how do we actually now, you know, utilize this platform in the best way to serve Bhutan, to serve GMC, but also to serve larger ideas and opinions that create new thoughts and new products and services of value eventually. So I think I would say that it all really depends on us how we take this forum forward for largest impact. So, looking at the website, innovation and the entrepreneurship is one of the themes for one of the days la. And we did talk with some of the innovators in the country. They're really excited and looking forward to the event. So maybe how can our innovators collaborate with thought leaders and innovator giants who are coming at the forum? Right. I think this is interesting for us. Even at GMC, at DHI, at DHI especially, we have one of our strategies as innovation, DHI's innovation strategy, right? Yes. So the idea about an innovation strategy to build an economy around innovation. So if I put it in one sentence, it is building an innovation ecosystem in Bhutan to create a startup economy. So that has been one of our strategies in investments. Yes. So the question comes around, how do we build talent? But more importantly, also the question is, how do we bring global talent into Bhutan to support our national talent? Yes. Because we can't do this innovation ecosystem alone. Even if you look at, you know, experience of countries around the world, how they created the innovation ecosystem, we have a lot to learn. Yes. And we are taking a lot of cues and learnings from other countries' experience in creating an innovation ecosystem. Academia, government, industry, and society, all four needs to come together. Yes. And create working models of new ideas that we brainstorm together. And that brainstorming and building network and partnership is something we can leverage from this forum. Yes. So I would urge every passionate individual, innovators, aspirants who wants to create the next big product and service of value for Bhutan and for the world to really, you know, use this forum to connect to people and see how we can take our discussion forward. So innovation is at the forefront of this forum. Apart from innovation, like, any other industry or sectors that can benefit most from the Bhutan Innovation Forum? I think every individual should be able to benefit because, you know, it really depends on how we take our conversation forward with the global leaders in various different industries, from energy to, you know, communications to economics to whatever else you can think of. Yes. Yes. When you talk about modern innovation, and then on the other hand, we have our Bhutanese tradition. So at the Bhutan Innovation Forum, how will the Bhutanese tradition and modern innovation merge la? I mean, that's the most beautiful part of it, right? I think, and this is something where we need to be very creative. And we will have the, you know, the traditional ceremonies to begin the forum, of course, in a way, to see. And then, of course, we'll have the best of discussions with the global thought leaders. Yes. So I think this is the amalgamation that we want to see. And as we become more, you know, global and multicultural in terms of our interaction, and especially with the GMC, we will ensure that the national, our, you know, age-old traditions are kept intact, but we provide through that a channel to build the communications with the global leaders. Yes. Any sort of long-term or medium-term, for that matter, impact that you can see from the Bhutan Innovation Forum to Bhutan's economy or the society at large? Right. So I personally hope that we are able to make as many impact partnership as possible. Yes. Right? So the impact to Bhutan's economy, this is, and we hope to have Bhutan Innovation Forum over the years evolve to be, as I mentioned, a global, hopefully a global standard forum for people to congregate. I think the immediate impact is exposure to all of us, a network with the best in the world together, and look forward for what can really grow from bottom up. With, you know, it's not top down, it's bottom up, because we will be mingling, 600 Bhutanese will be mingling with 500 thing, and that is just in the forum. We were not able to provide more accommodation because of limited space, but a lot of the programs will be online streamed, and 500 international people would have felt the hospitality in Bhutan, and I'm sure they will be very open to communicate to all of our innovators and passionate minds in Bhutan going forward. So the forum itself is not the end to it, that's just the beginning, I would say, right? You have mentioned a little bit right now, talking about logistics la, have all the seats been filled or are we still accepting participants? As of now, the number of seats are 1,000 in the main central tent. So we can add another 10 chairs, 20 chairs here and there, right? But it has been such an overwhelming, you know, enthusiasm and participation from Bhutanese. I think we have about 600 plus Bhutanese already accepted. And we have more than 400 plus international participants. So very tight, but we are very happy with the overwhelming, you know, enthusiasm and support that is shown for the conference. When extreme apologies if we are not able to accommodate everybody, and it is absolutely because of the limitation of space. But we have 1,000 plus people in the forum. And years to come, I'm sure this will be a repeated event, and we hope to have everybody involved in this kind of a forum that we are doing. So it's safe to say that the reception has been really good so far. Absolutely. I'm very, very happy about that too. Going through the website, the registration for the forum is not cheap. We are talking about upwards of almost $2,000 for as registration fees. Hope that hasn't been deterrent la. No, not really. I mean, if you look at the international participants, of course, you know, a lot of the participants internationally, there were early bird registration for international participants. And for international participants, we also, you know, envisage that there will be corporate, you know, nominations from big corporate giants. And the fees in the international terms are not really high if you really look at it. So the fees were set from that angle so that, you know, we have the right people who really want to attend, be attracted to come, and also set a standard for the thing. But if you really look at the fees from the international standards, I would say it's not very expensive. Yes, yes. Of course, we have seen the list of speakers at the forum. We have some 450 odd foreigners coming in. So what sort of demographic are they coming from? Yes, I think we have a very, post the forum, we'll be analyzing the complete demography with various other variables and parameters to ensure to see the geographical coverage globally, as well as, you know, coverage from different expertise to everything else. But as I know, as of now, I think there is a very good geographical distribution from, you know, from South Asia, Southeast Asia, America, Europe, and the other parts of the world. It's very, very, very interestingly, nicely distributed globally. Yes, yes. So do they just register and pay and then be selected, or were there any variables for them to actually come here? There were, of course. So, first of all, of course, the speakers were selected through a very, very, what do you call, engaged discussion with the whole teams that we have nationally and globally. But then the participants, there was a registration, but as we did, the intent, the reason why you aspire to attend this were all a part of selecting some of the visitors that we have. Yes, yes. Now, we are coming towards the end of this program, and the venue in itself is really significant, Dongka Dzong at Pangbisa in Paro. So why Dongka Dzong la? I think this was an opportune time to actually, you know, Dongka Dzong, the way magnificently it sits there, you know, created under the vision of His Majesty. We thought this is the best time to utilize and use the infrastructure. And also, for international participants, we hope this will be a breath of fresh air, you know, with the kind of architecture we have, and it'll be a way to understand our culture, a way to understand our architecture, and really be a part of it and immerse, you know, yourself and all of us together in that environment at Paro in Dongka Dzong. So it is safe to say that Bhutan is ready to host the Bhutan Innovation Forum. Oh, absolutely. Yes, yes la. Are all preparations in place la? Everything is good. The team has been working 24/7 for past couple of weeks and for a couple of months, engaging. This is also the first time we are ever hosting something like this. So very proud of the team, all the members. There has been absolute immense support from all the divisions, departments, ministries, you know, in Bhutan. and our partners globally. So it's been an amazing experience. We hope we are able to live up to the expectations of the people who attend the forum, which is the reason we are doing it. And because this is our first time, there may be some shortcomings, and we learn as we go. Yes. But the support that we have had from public, nationally and internationally, has been amazing. That's something that inspires us to take this forum. Yes, sir. We are ready, and we look forward in next couple of days, actually, and, you know, expect to see many of us in the forum. Of course, the Bhutan Innovation Forum will be live streamed. Most of the events will be live streamed on BBS's Facebook and YouTube channels, so please look out for that. Any other way, Bhutanese who are not registered who can engage? Please reach out. Please watch BBS for the live streaming. Please look at the forum website, forum updates that we will have through various different social media, and reach out to us. You have the innovation epicenter in Super Fab Lab at the end of the day. Yes. Any conversation you want to have on innovation, any passionate mind in Bhutan, my only response is please reach out to us at Innotech at Super Fab Lab, and we can take the conversation forward. That's the Bhutan Innovation Forum, scheduled to take place from the 1st to the 3rd of October at the Dungkar Dzong in Pangbisa, Paro. CEO Ujjwal Deep Dahal, thank you so much for taking the time to talk to us. For all of you watching at home, thank you for watching. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. ཨེ་མོ་ཉིན་ལམ་ཙམ་